ཡ་ལགས་སོ་ལགས། ད་ད་རེས་ཏེ་སྤྲོ་བ་ལས་ར་ཚར་ཅིག་བཅར་དོ་ལགས། ད་དེ་ནང་ལུ་ད་ཁ་ཙ་ཏེ་ཧོར་གྱི་དེ་ལས་ཏེ་བ་དུར་སྟོང་འཁོར་འབྲུག་སྒྲ་ཟེར་མི་འདི་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཁ་བཞག་ཡི་སྨོ་ལགས། ད་གླུ་འདི་ནཱ་ལས་མར་འགྲེལ་བཤད་རྐྱབ་ཤོད་གེ་ལགས། ད་ང་བཅས་ར་ཁོང་ར་གི་དཔའ་བོ་སྐྱེས་པ་དཔའ་བོ་རང་རང་སོ་སོ་གི་དེ་ལས་དཔའ་བོའི་གི་དཔའ་གཏམ། དེ་ལས་རང་རང་སོ་སོ་གི་གནས་ཚུལ་ད་ཨ་ནི་འདི་ཚུ་ཕར་སླབ་ཚུར་སླབ་སྦེ་ད་ཨ་ནི་སྦེ་ཨིན་མས་ལགས། ཏེ་ཁོ་ཡང་ཨ་ནི་ཧོར་གྱི་དེ་ལས་ཏེ་དམག་དཔོན་དེ་ལས་ཏེ་སྟོང་འཁོར་འབྲུག་སྒྲ་ཟེར་ཏེ་ཡོད་ན་མེད་ན་ཅིག་དེ་ལས་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ཁོ་གིས་དེ་ལས་ཏེ་གླུ་འདི་བཏང་ཚརཝ་ད་ལུ་ད་ཨ་ནི་གི་གདོང་ཁ་ལུ་དེ་ལས་ཏེ་གླིང་གི་དཔའ་བརྟུལ་བཞི་ཡོདཔ་འདི་སྨོ་ལགས། ཏེ་གླིང་གི་དཔའ་བརྟུལ་བཞི་གི་ནང་ན་ལས་དེ་གི་གྲལ་ཁ་ལས་ཏེ་གདོང་ཁ་ལུ་དེ་ལས་ཨ་ཙི་ཙི་ཡར་གདོང་ཁ་བཅར་སུ་ཅིག་སྦེ་དེ་ལས་ཏེ་གླིང་གི་དཔའ་བརྟུལ་ཉ་ཚ་ཨ་བརྟན་ཟེར་ཨ་ཁུ་ཁྲོ་ཐུང་གི་སྲས་ཅིག་ཡོདཔ་འདི་སྨོ་ལགས། གེ་སར་རྒྱལ་པོའི་གི་སྐུ་མཆེད་ཨིན་པས། ད་ཨ་ནི་འདི་ཁོ་ཡང་གླིང་གི་ཁོ་འདི་གླིང་གི་ང་བཅས་བཟུམ་ཅིག་འབད་བ་ཅིན་སྐུ་འཁོར་གྱི་རིགས་ཨིན། དེ་ལས་དེ་བཟུམ་སྦེ་གླིང་གི་དཔའ་བརྟུལ་གྱི་ནང་ན་ལུ་ཡང་གནམ་མེད་ས་མེད་དེ་ལས་ཏེ་ཡོད་ན་མེད་ན་སྟོབས་དང་ནུས་པ་ཤུགས་ཆེ་དྲགས་ཅིག་ཁོ་ཡང་ཨིན། ད་ཨ་ནི་གདོང་ཁར་ཁོ་ཡོད་ནི་འདི་གིས་དེ་ལས་ཁོ་གིས་དེ་འཕྲོ་ལས་ར་དེ་ལས་ཏེ་རྟ་ཁ་འདི་ཚུར་འཐེན་མི་ཤུལ་གྱི་ཆུ་གི་མགུ་ཏོ་འདི་ལག་པ་གིས་ཕུ་ཡི་ཕུ་ཡི་སྦེ་འབད་ཤུལ་དེ་ལས་ཏེ་ཁོ་གིས་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ཁྱོད་ཧོར་གྱི་ཤན་པ་བཞི་ཟེར་སླབ་མས། ཁྱོད་ཀྱི་ཁ་འདི་ཁ་སྦོམ་སྦེ་སླབ་མས་ཟེར་སླབ་མས། ང་བཅས་འབད་བ་ཅིན་འུར་སྒྲ། དེ་འབདཝ་ད་ལུ་ལག་ལེན་ཁར་ལྷོདཔ་ད་ལུ་དེ་སྦེ་ཡོད་ར་འདྲཝ་ཅིག་མ་འདྲ་ཟེར། ཁྱོད་ཀྱི་ནང་ལུ་ནུས་པ་ཡོད་པ་ཅིན་དེ་ལས་ཏེ་སྟོན་དགོ་པས་ཟེར། ཏེ་ནུས་པ་ཡོད་པ་ཅིན་ཏེ་སྟོན་ནི་གི་ཏེ་དུས་ཚོད་ནང་ལྷོད་པས་ཟེར། ཁོ་གིས་ཨ་ནི་སྦེ་སླབ་དོ་ཨིན་མོ་ནི་མས། ཁྱེད་གླིང་འདི་ཚུ་གིས་ཚ་ཁ་མི་ཚུད་ཟེར། གླིང་འདི་ཚུ་གིས་ཚ་ཁ་མ་ཚུད་མི་འདི་ཟེར་མི་འདི་དགྲ་ལུ་འགྱུར་ཟེར། ད་ཨ་ནི་སྦེ་འབད་ཤུལ་ད་ཁོ་གིས་ཏེ་ནཱ་ལས་ཕར་ལུ་ད་ཁོ་གིས་དེ་ལས་གླུ་ཅིག་དེ་ལས་ཏེ་དཔེ་དང་བཅས་པ་སྦེ་ཕར་གྱི་སྐྱོན་རང་གི་ཡོན་ཏན་འདི་ཚུ་ཨ་ནི་སྦེ་བརྗོད་དེ་གིས་སྦེ་ཕ་རོལ་མི་གི་དགྲ་རྐྱངམ་ཅིག་འདི་ཚུ་དཔའ་བཀོང་ཟེར་དམའ་ཕབ་རྐྱབ། དབང་དང་ལུང་དང་མར་ཉམས་བཅུག། དེ་ལས་སྙིང་སྟོབས་མར་ཞུམ་བཅུག་ནི་གི་བློ་འདི་ཚུ་ད་ཨ་ནི་སྦེ་སླབ་སྦེ་འབད་ཤུལ་ད་གོ་ན་རྣ་ཡི་བདུད་རྩི་ཡིན། མ་གོ་གླུ་ལུ་འགྲེལ་བ་མེད་ཟེར། ཁྱེད་ཧོར་གྱི་ཤན་པ་ཆ་ཁྱབ་ཀྱི་སེམས་ཁ་ལུ་ཨ་ནི་བཞག་ཟེར། ད་ཨ་ནི་སྦེ་གླུ་འདི་བཏང་། གླུ་འདི་གི་མཇུག་འདི་རྫོགསཔ་ད་ད་དེ་ལས་ཏེ་ཁོང་དཔའ་བརྟུལ་བཞི་འདི་གིས་དེ་ལས་ཏེ་ལམ་ང་བཅས་བཟུམ་ཅིག་འབད་བ་ཅིན་ལམ་དོ་ཁ་ཅིག་ནང་ཡོད་དོ་མས་ཁོ་ཡང་། ད་ཨ་ནི་ནང་ལས་ཏེ་དམག་འཐབ་ནི་ལུ་ཏེ་ལཱ་ཁག་ཡོད་དོ་མས། དམག་འཛིང་རུང་གཅིག་གིས་གཅིག་ལུ་ལག་ཆ་ཡང་ཕར་བླུག་དགོ་མ་བདེ། དེ་ལས་ཏེ་ལག་ཆ་བླུག་པ་ཅིན་ལག་ཆ་བླུག་པའི་ཚེ་རང་ནང་ལས་མར་སྦོ་ཏོ་རིལ་ནི་བཟུམ་ད་ཨ་ནི་བཟུམ་སྦེ་ཡོད་ཟེར་ཨིན་པས་ལགས། ཏེ་ག་དེ་སྦེ་ཨིན་ཟེར་ཅི་རུང་ར་ཁ་ཙ་ཡར་ལས་ཐོན་ཏེ་འབདཝ་སྨོ་ཤིག་ལགས། ད་དཔའ་བརྟུལ་བཞི་འདི་གི་གདོང་ཁ་ལས་སྦེ་གླིང་གི་དེ་ལས་ཏེ་དམག་འདི་ཚུ་ཤུལ་བདའ་ཡོད་ནི་འདི་གིས་ཏེ་ཁོང་སྦུག་ལུ་ཚུད་སོང་ནུག་པ་ལགས། ད་ཨ་ནི་གི་སྐབས་ལུ་གླིང་གི་དམག་ཤུལ་བདའ་ཡོད་མི་འདི་ཚུ་ནང་ལུ་དེ་ལས་དམག་གི་གཙོ་བོ་སྦེ་དེ་ནང་ལུ་ཏེ་སྲས་ཆུང་ཤོས་གཉིས་ཡོད་ཟེར་ཁ་ཙ་ཡར་ལས་ཐོན་ནི་སྨོ་ལགས། བུ་ཆུང་རིན་ཆེན་དར་ལུ་ཟེར་མི་འདི་དང་དེ་ལས་འོམ་བུའི་ཨ་ནེམོ་དཔའ་སེང་ཟེར་ཁོང་གཉིས་ཡོད་ཟེར་མས། ད་ཨ་ནི་ནང་ལུ་དེ་ལས་ཏེ་ཨ་ཁུ་སྤྱི་དཔོན་དང་དེ་ལས་ཡབ་སེང་བློན་དེ་ལས་ཨ་ནི་ཚུ་ཡོད་ཟེར་སླབ་མས། དེ་ལས་དོ་རུང་གླིང་གི་དཔའ་བརྟུལ་ནམ་མཁའ་སེང་ཤར་ཟེར་ཐར་པའི་བསོད་ནམས་ཟེར་ད་ཨ་ནི་གི་འདི་ཚུ་དང་བཅས་པ་སྦེ་དེ་ལས་ཏེ་གླིང་གི་དམག་རྟ་ཁ་ཞོན་མི་གི་སྟོང་ཕྲག་མ་ལངམ་ཅིག་ད་ཨ་ནི་སྦེ་དེ་ལས་ཏེ་རྟིང་བདའ་སྟེ་གི་སྦེ་འོང་དོ་ཟེར་ཨིན་མས་ལགས། གླིང་གི་དམག་གི་ཧེ་མ་ལུ་དེ་ལས་ཏེ་རྟ་གི་ཁལ་རྟ་ཁལ་བཀལ་ཡོད་མི་གི་རྟ་འདི་ཚུ་ད་ཨ་ནི་སྦེ་རིམ་པ་བཞིན་དུ་བཏང་སྟེ་གི་སྦེ་ད་ཨ་ནི་སྦེ་ཏེ་མར་ལས་འོང་དོ་ཟེར་ཨིན་པས་ལགས། ཁོང་གདོང་ཁ་ནས་ཡར་ལས་བཀག་ཆ་རྒྱབ་ཁ་ལས་མར་ལས་ཨ་ནི་སྦེ་འོང་སྦེ་སྦེ་ད་དེ་ལས་ཏེ་མར་ཤུལ་བདའ་འོང་མི་འདི་ཚུ་གིས་རིམ་པ་བཞིན་དུ་ཡར་འོང་མི་སྒང་ལས་བདག་ཅག་གང་ཏེ་གཅིག་ཁར་ལུ་ལྷོད་སོ་ཡི་ཟེར་ཨིན་པས་ལགས། ཡར་ཧེ་མ་དཔའ་བརྟུལ་བཞི་འདི་གིས་ཡར་ལས་གདོང་བཀག་སྟེ་ད་ཤུལ་བདའ་འོང་མི་འདི་ཚུ་གིས་མར་ལས་རིམ་པ་བཞིན་དུ་གི་སྦེ་འོང་སྟེ་གི་སྦེ་ད་ཨ་ནཱ་བདག་ཅག་གང་ཏེ་གཅིག་ཁར་ལྷོདཔ་ད་ལུ་ད་དེ་ལས་ཏེ་ཁོང་ཆ་ཁྱབ་བྱོག་རུང་བྱོག་དགོ་མ་བདེ། འཛིང་རུང་འཛིང་དགོ་མ་བདེ་སྦེ་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་པའི་གི་བར་ན་ཀོ་ལུ་དེ་ལས་ཁོང་ར་ཆ་ཁྱབ་ཀྱིས་མནོ་བསམ་བཏང་ཡི་ཟེར་མས། ད་གླིང་གི་དམག་གི་སྦུག་ལུ་དཔའ་བོ་རྒྱ་ཚ་ཞལ་དཀར་དར་འཕེན་ཉི་འབུམ་སོགས་ཨ་ནི་འདི་ཚུ་ཡོད་ར་འོང་ཟེར་འོང་ར་འོང་ཟེར། ཁོང་ཧེ་མ་ཡར་སོཔ་ཨིནམ་ཏེ་ཁོང་གཞི་གིས་མི་ཤེས་པས་པ། ཁོང་ཆ་ཁྱབ་ཧེ་མ་ལས་ཡར་རི་རྩེ་འགྲིམ་བྱོན་སོང་པ་ཏེ་སྨོ། ད་དེ་སྦེ་སྡོད་པ་གིས་མི་བཏུབ་ཟེར། ལྟ་མ་དེ་ལས་ཏེ་ཕར་ད་ག་ནི་འབད་མ་ཚུགས་པའི་གི་ཐེངས་མ་ཅིག་ར་རང་གི་སྲོག་རྒྱག་ནི་ཉེན་ཁ་ཡོད་ཟེར། ད་དེ་འབདཝ་ད་ཐང་བདེ་ཏོག་ཏོ་ཅིག་ནང་ལུ་འགྱོ་ཞིནམ་ལས་དེ་ལས་ཏེ་ང་སླབ་ནི་འདུག་སྨོ་ལགས། འཇིག་རྟེན་གྱི་དཔྱེ་གཏམ་ལུ་རྡོ་ཨིན་ཀྲག་ཀྲག་ཟེར་མི་ཅིག་དང་ལྕགས་ཨིན་སིང་སིང་ཟེར་མི་ཅིག། ད་ཨ་ནི་ནང་ལུ་ཏེ་ཐང་བདེ་བའི་ཐང་ནང་ལུ་ལི་གུ་པདྨའི་གདོང་ལས་ལེན་ཟེར། ཨ་ནི་ནང་ལུ་ཏེ་རང་ཤི་སོང་རུང་ཨིན། དེ་མེན་རུང་ཁོང་ཡང་ཟ་ས་བཟུམ་ཅིག་ར་བཟོ་དགོ་ཟེར་བའི་གི་མནོ་བསམ་བཏང་སྟེ་གི་སྦེ་འབད་ཞིནམ་དེ་ལས་ཏེ་ཁོང་གིས་ཆ་ཁྱབ་ཀྱིས་ཨ་ནི་ཐང་འདི་ནང་ལུ་ཁ་ཐུག་རྐྱབ་སྟེ་གི་སྦེ་སྡོད་པའི་གི་འགྱོཝ་ད་ལུ་དེ་ལས་གླིང་གི་དཔའ་བརྟུལ་བཞི་འདི་གིས་དེ་ལས་ཏེ་ཁོང་གི་གདོང་བཟང་སྟེ་གི་སྦེ་དེ་ལས་ཏེ་ཡར་ལས་མར་ལུ་མཆོང་ཐོན་ཡི་ཟེར་ཨིན་པས་ལགས། ད་ཨ་ནི་ནང་ལུ་དེ་ལས་ཏེ་དམག་འཐབ་ད་ལུ་དེ་ལས་ཏེ་ཧོར་གྱི་བ་དུར་གྱི་གྲལ་ཁ་ལུ་ཤན་པ་གི་གྲལ་ཁ་ལུ་སྟོབས་ཤེད་གླང་པོ་ཁྲ་འབར་ཟེར་མི་འདི་ད་ཨ་ནི་འདུག་པ་སྨོ་ལགས། ཁོ་ཡང་གནམ་མེད་ས་མེད་ཧོར་གྱི་ཨིན་ན་ལུ་ཤན་པ་ཚུ་གི་གྲལ་ཁ་ལུ་ཡོད་ཆོག་མི་ཆོག། དེ་ལས་ཏེ་གླངམོ་ཆེ་ཐུགས་ཁུར་ཚུགས་པའི་གི་ཁྱི་གུ་ཡོད་མི་གི་ད་ཨ་ནི་སྦེ་མི་ཨིན་མས། གནམ་མེད་ས་མེད་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་ཡོད་མི་གི་གླིང་གི་དཔའ་བརྟུལ་འདི་ཚུ་ཚེ་ཡི་ནང་སུ་སྐོར་ལས་ཨ་ནི་ཁོ་ད་དེ་ཁོ་གི་སྟོབས་དང་ནུས་པ་གནམ་མེད་ས་མེད་ཡོད་པའི་ཁར་ལུ་རྩལ་ལགས་གནམ་མེད་ས་མེད་རྩལ་ལགས་ཆེ་དྲགས་ཨིན་མས་ཁོ། ད་ཨ་ནི་འདུག་ཟེར་མི་འདི་ཨ་ནི་འབད་ནི་འདི་གིས་ཨ་ནི་གླང་པོ་ཁྲ་འབར་དང་དེ་ལས་ཏེ་ཧོར་གྱི་བ་དུར་ནག་ཤོམ་ཟེར་མི་འདི་ཨ་ནི་ཁོང་གཉིས་དེ་ལས་ཏེ་ཁ་ཐུག་ཅིག་ཨ་ནི་འགྱོཝ་ད་ལུ་དེ་ལས་ཏེ་གླིང་གི་དཔའ་བརྟུལ་ཚུ་གི་གྲལ་ཁ་ལས་ཏེ་མི་ཆེན་ཟེར་མི་འདི་ཚུ་དང་ད་ཨ་ནི་ནང་ལུ་དེ་ལས་ཏེ་གཅིག་གིས་གཅིག་ལུ་དེ་ལས་ཏེ་ཕར་གྱི་ཅུང་ཕར་བླུག་མཚོན་ཆ་ཚུར་བླུག། ད་ཨ་ནི་སྦེ་སྡོད་པའི་གི་བར་ན་གུ་ལུ་དེ་ལས་ཏེ་གླིང་གི་དཔའ་བརྟུལ་འདི་གིས་གླིང་གི་དཔའ་བརྟུལ་ནག་ཤོམ་ཟེར་མི་འདི་དང་མི་ཆེན་གྱི་ལྷུན་གྲུབ་ཟེར་མི་གཉིས་འདི་དང་སྟོབས་ཤེད་གླང་པོ་ཁྲ་འབར་ཏེ་ཁ་ཐུག་རྐྱབ་རྐྱབ་མས་ཏེ། ད་ཨ་ནི་ནང་ལུ་ཁ་ཐུག་རྐྱབ་ད་ལུ་དེ་ལས་ཏེ་གཅིག་གིས་གཅིག་གི་སྐེད་པ་ལས་བཤེད་དེ་གི་སྦེ་ད་ཨ་ནི་སྦེ་མི་ཆེན་ཟེར་མི་འདི་གིས་སྟོབས་ཤེད་གླང་པོ་ཁྲ་འབར་གྱི་སྐེད་པ་ལས་བཤེད་ཚུར་འཐེན་ནི་འབདཝ་ད་ལུ་དེ་ལས་ཏེ་ནཱ་ལས་ཕར་ད་དེ་གིས་དེ་ལས་ཏེ་བཤེད་འབདཝ་ད་ལུ་ཁོང་ར་གཉིས་ཆ་ར་དེ་ལས་ཏེ་རྟ་ཁ་ལས་དེ་ལས་ཏེ་བོ་ཏོ་རུལ་ས་ས་སྦེ་ད་ཨ་ནི་སྦེ་དེ་ལས་ཏེ་འཐབ་ཅི་ཟེར་ཨིན་པས་ལགས། ད་དེ་ལས་དེ་གི་སྐབས་ལུ་དེ་ལས་ཏེ་གླིང་གི་དཔའ་བརྟུལ་ཉ་ཚ་ཨ་བརྟན་ཟེར་མི་འདི་དང་དེ་ལས་ཏེ་འབྲུག་རྒྱལ་ལོ་སྐྱེས་མཆོག་ལོ་ཟེར་ཁོང་གསུམ་གྱིས་དེ་ལས་ཏེ་ཤུབས་ཏེ་གི་སྦེ་ཏེ་ཨ་ནི་སྦེ་ཚུར་འཐེནམ་ད་ལུ་འཐེན་མི་གི་བར་ན་གུ་ར་དེ་ལས་ཏེ་དོ་རུང་ཧོར་གྱི་བ་དུར་གྱི་ཤན་པ་ཚུ་གི་གྲལ་ཁ་ལས་དེ་ལས་ཏེ་སྟོང་འཁོར་འབྲུག་སྒྲ་ལོ་དེ་ལས་ཏེ་བ་དུར་མཆོང་ལ་སྨུག་པོ་ལོ་ཟེར་ཁོང་གཉིས་དེ་ནང་ལུ་ཏེ་ཧོར་གྱི་བ་དུར་ཤན་པ་འདི་ཚུ་དྲག་དྲགས་ཙང་ཙང་ཚུད་ནུག་ཁོང་བཞི། ཨ་ནི་བཞི་འདི་ཏེ་སྟོང་འཁོར་འབྲུག་སྒྲ་ལོ་བ་དུར་མཆོང་ལ་སྨུག་པོ་ལོ་ཟེར་མི་འདི་ཚུ་གནམ་མེད་ས་མེད་ཧོར་གྱི་བ་དུར་ཤན་པ་སྟོབས་ཤུགས་ནུས་པ་ཡོད་མི་གི་གྲངས་སུ་མེད་པ། ད་ཨ་ནི་བཟུམ་འབད་ནི་འདི་གིས་དེ་ལས་ཏེ་སྟོང་འཁོར་འབྲུག་སྒྲ་འདི་དང་བ་དུར་མཆོང་ལ་སྨུག་པོ་གཉིས་འདི་གིས་སྟོབས་ཤེད་གླང་པོ་ཁྲ་འབར་གྱི་རྒྱབ་སྦེ་དཔུང་རྒྱབ་སྦེ་ད་ཨ་ནི་སྦེ་གྱི་ཅུང་གཡུག་ཅི་ཟེར་མས། གཡུགཔ་ད་ལུ་དེ་ལས་ཏེ་ཁོང་བཞི་རུབ་སྟེ་གི་སྦེ་འབད་ཞིནམ་དེ་ལས་ཏེ་གྱི་ཅུང་གཡུགཔ་ད་ལུ་གླིང་གི་དཔའ་བརྟུལ་ནག་ཤོམ་ཟེར་མི་འདི་དེ་ནང་ལུ་ར་བསད་ད་ཡི་ཟེར་ཨིན་མས་ལགས། དེ་ནང་བསྒྲལ་བཏང་ཡི་ཟེར་ཨིན་མས་ལགས། ད་དེ་ལས་ཏེ་སྟོབས་ཤེད་གླང་པོ་ཁྲ་འབར་འདི་གིས་དོ་རུང་ཚུར་ད་ལོག་སྟེ་གི་སྦེ་རྒྱབ་ཁར་ད་ལོག་སྟེ་གི་སྦེ་ཁོ་གི་གྱི་ཅུང་རལ་གྲི་བསམ་ཤེས་འབར་བ་ཟེར་མི་འདི་དེ་ལས་ཨ་ནི་ཚུར་ད་གཡུགཔ་ད་ལུ་དོ་རུང་གླིང་གི་དཔའ་བརྟུལ་དེ་ལས་ཏེ་འབྲུག་རྒྱལ་ཟེར་མི་འདི་གི་མགུ་ཏོ་འདི་ཨོལ་ཀོ་འདི་གཡུག་དོ་བྱས་ཏེ་བྱད་བཀོ་ད་ཡི་ཟེར་ཨིན་མས་ལགས། ཐེངས་མ་གཅིག་པོ་མགུ་ཏོ་འདི་གླིང་གི་དཔའ་བརྟུལ། དེ་གི་སྐབས་ལུ་གླིང་གི་དཔའ་བརྟུལ་འདི་ཚུ་གིས་མ་པ་ལས་ར་ཚ་ག་མ་ཚུགས་པས། ད་དེ་གི་སྐབས་ལུ་དེ་ལས་དོ་རུང་དེ་ལས་ཏེ་ཁོང་གི་ཧོར་གྱི་སྤྱི་བོ་གི་ལྟ་ས་བཀལ་མ་ཚུགས་པས། ཁོང་བཞི་གི་གྲལ་ཁ་ལས་གླིང་གི་དཔའ་བརྟུལ་གཅིག་འདི་ནང་ལུ་བསྒྲལ་བཏང་ད་ལུ་ས་དེ་ལས་ཏེ་ཁོང་གསུམ་རུབ་སྟེ་གི་སྦེ་ཁོང་ཚུར་རྐྱབ་ད་ལུ་གླིང་གི་དཔའ་བརྟུལ་ད་གསུམ་ཉ་ཚ་ཨ་བརྟན་གྱིས་གཙོས་པའི་གི་གླིང་གི་དཔའ་བརྟུལ་གསུམ་ཆ་ར་དེ་ལས་ཏེ་དེ་ནང་ལུ་ཐེངས་མ་གཅིག་འབད་ཚེ་ཤི་མ་ཚུགས་པས། དེ་འབདཝ་ད་ལུ་སྲོག་ལུ་ར་སྐྱོན་ཕོག་པའི་གི་མཚོན་ཆ་རེ་དེ་གིས་སྦེ་དེ་ནང་ལུ་དེ་ལས་ཏེ་རྟ་ཁ་ལས་ར་ག་ར་ར་བོ་ཏོ་ར་རུལ་བཏང་འདུག་ཟེར་མས། གཟུགས་ཁ་ལུ་གྱི་ཅུང་ཟེར་བ་ཅིག་རེ་གཟུགས་ཁ་ལུ་སྤྲིན་དཀར་ཟེར་བ་ཅིག་རེ་དེ་གིས་སྦེ་ག་ར་དེ་ལས་ཏེ་ནཱ་སྲོག་ལུ་ར་ཐུག་པའི་གི་དེ་ལས་ཏེ་མཚོན་ཆ་རེ་དེ་གིས་སྦེ་དེ་ལས་ཏེ་རྟ་ཁ་ལས་ར་དེ་ནང་ལུ་དེ་ལས་ཏེ་བོ་ཏོ་རུལ་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་གླིང་གི་དམག་ཤུལ་མ་འདི་ཚུ་དེ་ལས་ཏེ་མར་ལས་བྱུང་སྟེ་ཟེར་ཨིན་པས་ལགས། ཏེ་བྱུང་འོངམ་ད་ར་དེ་ལས་ཏེ་གླིང་གི་དཔའ་བརྟུལ་ འབྲུག་རྒྱལ་ཟེར་མི་གི་མགུ་ཏོ་འདི་ལྟོ་འབག་སྦེ་འབད་ཞིནམ་མགུ་ཏོ་འདི་ཧེ་མ་ལས་བཏོག་དགོ་དོ་སྨོ་ལགས། ཨ་ནི་མགུ་ཏོ་འདི་འབག་སྦེ་འབད་ཞིནམ་དེ་ལས་ཁོང་གི་ཤན་པ་གསུམ་འདི་གིས་དེ་ལས་ཏེ་བྱོག་སྟེ་གི་སྦེ་ཧོར་གྱི་དམག་རྒྱལ་འདི་བྱོག་ཐལ་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་གླིང་གི་དཔའ་རྟུལ་གྱི་གྲལ་ཁ་ལས་ད་ཨ་ནི་ཨ་ཁུ་ཁྲོ་ཐུང་གི་སྲས་ཉ་ཚ་ཨ་བརྟན་ཟེར་མི་འདི་འདུག་ལགས། ཨ་ནི་དང་མི་ཆེན་ཟེར་མི་འདི་ཐར་པ་གསུམ་ཨ་ཙི་བཟུམ་ཅིག་འབད་བ་ཅིན་ཏེ་ཤི་མ་ཤེས་ཅིག་སྦེ་ཕྱི་ཤི་ཀོ་ཤི་ཅིག་སྦེ་དེ་ཁ་ལས་ཤི་ནི་གི་གདོང་ཁར་ལྷོད་སོ་ལོ་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་ཏེ་གླིང་གི་གཞན་མི་འདི་ཚུ་ཏེ་ཐབས་ཤེས་ཅིག་འབད་ཐབས་ཅིག་ག་ནི་བྱུང་མ་ཚུགས་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་གི་སྐབས་ལུ་ད་ཨ་ཁུ་ཁྲོ་ཐུང་གི་སྲས་ད་ཨ་ནི་ཡོད་ན་མེད་ན་དེ་ལས་གླིང་ལུ་གླིང་གེ་སར་རྒྱལ་པོའི་གི་གནམ་མེད་ས་མེད་མཐུ་གཏད་ཨིན། དཔའ་བོ་རྒྱ་ཚ་ཞལ་དཀར་གྱི་གནམ་མེད་ས་མེད་མཐུ་གཏད་ཁོ་རའི་གི་སྐུ་མཆེད་ཨིན་པས། ཏེ་ཁོང་རའི་གི་ཏེ་ཚའོ་ཕོག་མི་འདི་རྒྱ་ཚ་ཞལ་དཀར་དང་ཨ་ནི་ཚུ་གི་ད་ཁོ་ཡང་ཨ་ནི་ནང་ལུ་དེ་ལས་ཏེ་ཧོར་གྱི་དམག་གི་དེ་ནང་ལུ་བསྒྲལ་ད་ལོ། ད་ཨ་ནི་འབདཝ་ད་ལུ་གླིང་གི་སྲས་ཅིག་ད་ཨ་ནི་ཨ་ཁུ་ཁྲོ་ཐུང་གི་སྲས་དེ་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་གཡུ་སྟག་དེ་བཟུམ་སྦེ་ཨ་ཁུ་གི་ཁྲོ་ཐུང་གི་སྲས་དེ་ཏེ་ཉ་ཚ་ཨ་བརྟན་དེ་ད་ཨ་ནི་གི་སྐབས་ལུ་ཏེ་ཧོར་གྱི་དེ་ལས་ཏེ་ཤན་པ་སྟོབས་ཆེན་གླང་པོ་ཁྲ་འབར་འདི་གིས་ཏེ་ཨ་ནི་ནང་ལུ་བསྒྲལ་བཏང་ད་ལོ། ད་ཨ་ནི་འབདཝ་ད་ལུ་ཁོང་དེ་ལས་ཏེ་ཤི་ནི་ཨིནམ་ཁོང་ཡང་ཏེ་ཐག་ཆོད་ས་ཅིག་ལས་དེ་ལས་ཏེ་འབད་ཐབས་ག་ནི་མེད་པར་འབད་ཞིནམ་དེ་ལས་དམག་མི་10་དེ་ཅིག་དེ་ལས་ཨ་ནི་ནང་ལུ་དེ་ལས་ཁོང་ཆ་ཁྱབ་ཀྱིས་དེ་ལས་ཏེ་ཕུངམ་འདི་སྲུང་། ད་ག་དེམ་ཅིག་སྦེ་དེ་ལས་ཏེ་ཤི་སོཔ་བཟུམ་ཅིག་འབད་བ་ཅིན་ཏེ་སྤུར་ཏེ་དེ་ནང་ལུ་སྤུར་སྦྱང་ཕུལ་ནི་གི་དོན་དག་ལུ་ད་ཨ་ནི་སྦེ་དེ་ལས་ཏེ་འབད་ཡི་ཟེར་ཨིན་མས་ལགས། ད་དེ་གི་སྐབས་སུ་ལུ་དམག་སྤྱིར་བཏང་འདི་ཚུ་ག་ནི་འབད་ཐབས་མ་བྱུང་ཟེར་སླབ་མས། དེ་ལས་ཏེ་དམག་གཞོནམ་གཞོནམ་ཕོ་སྐྱེས་པ་ཕོ་ཆ་ཁྱབ་གནམ་མེད་ས་མེད་ཙིགཔ་ཟ་སྟེ་འབད་ཐབས་ག་ནི་མེད་པས། དེ་ལས་ཨ་ནི་སྦེ་དེ་ལས་ཏེ་དེ་ཚེ་དེ་ནང་ར་དེ་སྦེ་ར་དེ་ལས་ལུས་སོ་ཡི་ཟེར་ཏེ་དེ་སྦེ་ཨིན་པས་ལགས། ད་དེ་ལས་ཏེ་ཨ་ཁུ་སྤྱི་དཔོན་ནི་ལྷོད་སྦེ་འབད་ཞིནམ་ད་ཨ་ཁུ་སྤྱི་དཔོན་གྱིས་དེ་སྦེ་སྡོད་པ་མི་བཏུབ་ཟེར། ད་ཉ་ཚ་ཨ་བརྟན་གྱིས་གཙོས་པའི་གི་གླིང་གི་དཔའ་རྟུལ་བཞི་ཏེ་དེ་ནང་ལུ་བསྒྲལ་ད་ཡི་ཟེར་མི་འདི་ཏེ་ཡར་གླིང་གི་དཔོན་རྒྱ་ཚ་ཞལ་དཀར་གྱིས་གཙོས་པའི་གི་ཁོང་དཔོན་གསུམ་དང་ཏེ་གླིང་གི་བློན་ཆེན་ཨ་ནི་འདི་ཚུ་གི་སྐུ་མདུན་ལུ་དེ་ལས་ཏེ་ལོ་རྒྱུས་འདི་ཚུ་ཞུ་བ་ལུ་དེ་ལས་ཏེ་བཏང་ཡི་ཟེར་ཨིན་མས་ལགས། དོ་རུང་གླིང་གི་དཔའ་རྟུལ་གྱི་གྲལ་ཁ་ལས་མི་འདིར་རྟ་ཡུག་ཟེར་མི་འདི་དང་སེང་ཚང་འདྲེས་མེད་ཟེར་མི་ཁོང་གཉིས་དང་གཉིས་ད་ཨ་ནི་སྦེ་བཏང་ཡི་ཟེར་མས། ཏེ་ཁོང་གཉིས་ཀྱིས་དེ་ལས་ཨ་དཀར་རྒྱ་ལམ་བར་མ་ཟེར་མི་ནང་ལས་རིམ་པ་བཞིན་དུ་སྦེ་འགྱོཝ་ད་ལུ་ད་ཨ་ནི་ནང་ལུ་ཡར་ལ་གི་རྩེ་ལུ་དེ་ལས་ད་ཨ་ནི་རྒྱལ་བློན་འདི་ཚུ་དེ་ལས་ཨ་ནི་ནང་ལུ་ཏེ་དཔའ་བོ་རྒྱ་ཚ་ཞལ་དཀར་དང་གཞན་མི་འདི་ཚུ་ག་ར་ཨ་ནི་ནང་ལུ་དེ་ལས་ཏེ་ཉལ་ཚོགས་འདུ་བཞུགས་འདུག་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་མར་ལུ་ཨ་ནི་སྦེ་ཉ་ཚ་ཨ་བརྟན་གྱིས་གཙོས་པའི་གི་གླིང་གི་དཔའ་རྟུལ་བཞི་ཧོར་གྱི་ལག་པར་ཨ་ནི་སྦེ་ཤོར་ཅི་ཟེར་མི་གི་ལོ་རྒྱུས་འདི་ཏེ་དཔའ་བོ་རྒྱ་ཚ་ཞལ་དཀར་གྱིས་གཙོས་པའི་ཨ་ནཱ་ཡོད་མི་གི་གླིང་གི་དཔོན་དང་བློན་པོ་དཔའ་རྟུལ་དྲག་དྲག་འདི་ཚུ་གི་མཐོ་ཤོས་འདི་ཚུ་གི་སྐུ་མདུན་ལུ་ད་ཨ་ནི་སྦེ་སྙན་གསན་ཕབ་ད་རྒྱ་ཚ་ཞལ་དཀར་འདི་དོ་རུང་ཧེང་སྐལ་ར་དེ་ལས་ཉ་ཚ་ཨ་བརྟན་ཟེར་མི་འདི་ཤོར་སོ་ཡི་ཟེར། ཨ་ཁུ་ཁྲོ་ཐུང་གི་སྲས་ཉ་ཚ་ཨ་བརྟན་ཟེར་མི་འདི་གླིང་གི་ཧོར་གྱི་ལག་པར་ཤོར་སོ་ཡི་ཟེར་མི་གི་ལོ་རྒྱུས་འདི་གོ་ཅིན་ཧེང་སྐལ་ར་ཞལ་ལས་མར་གནག་ཐུམ་བཏང་འགྱོ་བའི་ཤུལ་ག་ནི་གསུང་མ་བཏུབ་ཟེར་ཨིན་པས་ལགས། ག་ནི་གསུང་མ་ཚུགས་ཟེར་མས། དེ་ལས་དེ་གི་སྐབས་ལུ་དོ་རུང་གླིང་གི་དཔོན་ཉི་འབུམ་ཟེར་མི་ཅིག་ཡོདཔ་འདི་སྨོ་ལགས། ཏེ་ཉི་འབུམ་འདི་དགོངསམ་ཁྲེལ་ཡི་ཟེར་སླབ་མས། ཚ་ཁ་མ་ཚུད་པས་ཟེར་ཁྱེད་ཆ་ཁྱབ་ཀྱིས། ཅི་ཨ་ནི་ཁྱེད་ཀྱིས་རོགས་བྱོག་འགྱོཝ་ད་ལུ་དར་མ་གྲོས་ཁུངས་མ་བཞེས་པས་ཟེར། རོགས་དོན་ཧིང་མེད་པ་སྦེ་ཟེར། ང་བཅས་བཟུམ་ཅིག་འབད་བ་ཅིན་ཚ་ཁ་མ་ཚུད་པ་སྦེ་རོགས་འདྲོག་སྟེ་གི་སྦེ་བྱོག་འགྱོ་རུང་ཁྱེད་ཀྱིས་མཚམས་ཚད་མེད་པར་ཨ་ནི་རྟིང་བདའ་འགྱོ་སྟེ་གི་སྦེ་ཨ་ནི་སྦེ་འབད་ནི་འདི་གིས་ལེགསམ་ཨིན་མས་ཟེར་མས། མར་ལས་ཡར་ད་སྐྱབས་ཞུ་བ་ཅིན་ཚ་ཁ་མི་ཚུད་པའི་བྱོག་འགྱོ་བ་ཅིན་དེ་ཚུན་ཚོད་འབད་ནི་མེནམ་འདི་གླིང་གི་དཔའ་རྟུལ་གྱི་སྲོལ་ནང་ཡོད་དོ་མས། ད་ཨ་ནི་ཚུན་ཚོད་ད་རེས་སྟབས་མ་བདེཝ་བྱུང་མི་འདི་རང་ཨ་ནི་སྦེ་རོགས་བྱོག་འགྱོ་རུང་རང་གིས་མཚམས་ཚད་མེད་པར་ཨ་ནི་སྦེ་རྟིང་བདའ་བདའ་འགྱོ་མི་འདི་གིས་ཨིན་མས་ཟེར། ཅིག་ཁོང་ཕར་ཨ་ནི་སྦེ་དམག་འཐབ་སྡོདཔ་ཟེར་ན་རུང་ཁྱེད་ཤུལ་བདའ་འོང་མི་གི་དམག་འདི་ཚུ་གིས་ལྷོད་ནི་ལྷོད་ནུག་མིག་གིས་མཐོང་ནུག། ཨ་ནི་ཚ་ངེས་དེ་ནི་ཡང་དམག་གི་དཔུང་རྒྱབ་ཨ་ནི་མ་འབད་མི་གི་རྟགས་ཨིན་པས་ཟེར། ཚ་ཁ་མ་ཚུད་པས་ཟེར་ཁོ་དགོངསམ་ཁྲེལ། ཁོ་གིས་ཨ་ནི་སྦེ་གསུངས་ཡི་ཟེར་མས། ད་ཨིན་རུང་ཏེ་འབད་ཐབས་ག་ནི་མིན་འདུག་ཟེར། ད་ཚ་སོ་ལོ། ཏེ་ཚ་ས་མི་གི་ལཱ་འདི་ལུ་ལོ་རྒྱུས་སླབ་སྟེ་སྦེ་སྡོད་སྡོད་པ་གིས་ཁུངས་ག་ནི་མེད་ཟེར། དེ་ལས་ཉི་འབུམ་འདི་གིས་ཏེ་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཟེར་ཏེ་གླིང་ལུ་སྟབས་མ་བདེཝ་ཅིག་ཅིག་ཨ་ནཱ་བྱུང་མི་མས། དཔའ་རྟུལ་བཞི་དང་ལྷག་པར་དུ་ཏེ་གླིང་གི་ཡོད་ན་མེད་ན་ཅིག་ཉ་ཚ་ཨ་བརྟན་འདི་ཨ་ཁུ་ཁྲོ་ཐུང་གི་སྲས་འདི་ད་ཨ་ནི་ནང་ལུ་སྐུ་ཚེ་རྫོགས་སོ་ལོ། ད་ཉིནམ་དེ་གི་ཕྱི་རུ་ཏེ་ཧོར་གྱི་དམག་ཆ་ཁྱབ་སྦེ་དེ་ལས་རིམ་པ་བཞིན་དུ་སྦེ་འབད་ཞིནམ་ དེ་ལས་ཏེ་ཨ་ནི་གཡག་ལ་སེའུ་ཟེར་མི་འདི་ལ་འདི་ད་ཨ་ནི་རྒྱལ་སྲིད་ཟེར་ཨིན་མས། ཨ་ནི་རྒྱལ་ང་ལས་ཏེ་རོགས་ཁོང་ཁོ་གི་ས་གོ་ནང་ལྷོད་ཐངས་བདེ་ཏོག་ཏོ་སྦེ་ཡོད་དོ་མས་ཏེ། ད་ཨ་ནི་ནང་ལུ་ཏེ་དམག་འདི་ཚུ་སྒར་བཏབ། ད་ཨ་ནི་སྦེ་སྡོད་ཅི་ཟེར་ཨིན་མས་ལགས། དེ་ལས་ཏེ་དཔའ་བརྟུལ་འདི་ཆ་ཁྱབ་སྦེ་དེ་ལས་ཏེ་ཨ་ནི་ཁོང་ཆ་ཁྱབ་ཀྱིས་ཏེ་ང་བཅས་བཟུམ་ཅིག་འབད་བ་ཅིན་བྱ་རྟ་དོ་བཟུམ་སྦེ་ཏེ་དམག་ག་དེ་སྦེ་རྐྱབ་ནི་ཨིན་ན་གི་དོན་དག་ལུ་ཨ་ནི་ཁོང་གིས་དེ་ལས་ཏེ་སྡོད་སའི་གི་དམག་སྒར་གཡས་དང་གཡོན་ལས་ཕར་ལུ་ཏེ་ད་ཨ་ནི་སྦེ་དེ་ལས་ཏེ་བདེ་དོ་ལེན། དེ་ལས་ཏེ་ཁོང་གིས་བྱ་རྟ་སོགས་པ་འདི་ཚུ་བལྟ་ཞིནམ་ལས་ག་དེ་སྦེ་རྐྱབ་པ་ཅིན་དྲག་ག་ག་དེ་སྦེ་བླུག་པ་ཅིན་དྲག་ག་ཟེར་ཡི་གི་དེ་ལས་ཏེ་བལྟ་སྦེ་དེ་ལས་ཏེ་ངལ་འཚོ་འཚོ་སྦེ་དེ་ལས་ཏེ་ཐེངས་མ་ཅིག་ཏེ་ཁོང་ལུ་དམག་མ་རྐྱབ་པར་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་ཨ་ནི་གི་ནུབ་མོ་ཏེ་གླིང་གིས་དམག་མ་རྐྱབ་པས། ཏེ་ཧོར་ཡང་ཨ་ནི་ནང་ལུ་སྡོདཔ་ད་ལུ་དེ་ལས་ཨ་ནི་དེ་ཚེ་གི་ནུབ་མོ་ཕྱི་རུ་གནམ་སྲོཝ་ད་ལུ་ཏེ་ག་གིས་མ་ཤེས་པར་ག་གིས་མ་ཤེས་པར་འབད་ཞིནམ་ཧོར་གུར་དཀར་རྒྱལཔོ་ཁོ་ར་དེ་ལས་ཏེ་ཧོར་གྱི་དོ་རུང་བ་དུར་ཤན་པ་ཡོད་ན་མེད་ན་ཤེད་ཤེད་རུ་སྤང་ཁུར་ཟེར་ཡོད་ཟེར་མས། རི་འདི་ཚུ་ཡང་ཕར་མར་བཏབ་ཚུགས་ཚུགས་མི་ཨ་ནི་བ་དུར་མཆོང་ལ་སྨུག་པོ་ཟེར་མི་འདི་ད་ཨ་ནི་ཁོང་གཉིས་ཡོད་ན་མེད་ན་ཧོར་གྱི་དམག་གི་འགོ་དཔོན་དེ་ལས་སྟོབས་ཤུགས་ནུས་པ་ཡོད་མི་ཨ་ནི་ཤེད་ཤེད་རུ་སྤང་ཁུར་ཟེར་མི་འདི་དང་བ་དུར་མཆོང་ལ་སྨུག་པོ་ཟེར་མི་གཉིས་འདི་སྦེ་དེ་ལས་འདི་ཁར་ཕྱག་ཞུ་མི་གི་ཧོར་ཕྲུག་གང་མ་ཟེར་དགོ་ཟེར་མི་ཆུང་ཁ་བདེ་ཟེར་མི་འདི་སྦེ་དེ་ལས་སེང་ལྕམ་འབྲུག་མོ་དཔོན་གཡོག་བཞི་ད་ཨ་ནི་འདི་ཚུ་དེ་ལས་ཏེ་རྫུན་མ་བཟོ་སྟེ་གི་སྦེ་ང་བཅས་འབད་བ་ཅིན་དེ་ལས་ཏེ་ཨ་རྟག་ཁོང་རའི་གི་དཔོན་གྱི་ཆས་སྦེ་མེན་པར་མི་སྤྱིར་བཏང་གི་གོ་ལ་གྱོན་སྦེ་འབད་ཞིནམ་དེ་ཚེ་ཕྱི་རུ་ར་ག་གིས་མ་ཤེས་པར་ཏེ་བྱོག་སྟེ་གི་སྦེ་འབད་ཞིནམ་དམག་དང་གཅིག་ཁར་མེན་པར་མེན་ཁོང་ཆ་ཁྱབ་ཧེ་མ་བྱོག་སྟེ་གི་སྦེ་དེ་ལས་ཏེ་འགྱོ་ནི་སྦེ་དེ་ལས་ཨ་ནི་སྦེ་དེ་ལས་ཏེ་གཙང་བཏང་སྟེ་གི་སྦེ་ཏེ་བྱོག་སྟེ་གི་སྦེ་ཧོར་གྱི་མི་འདི་ཡར་སོ་ཡི་ཟེར་ཨིན་པས་ལགས། དེ་ལས་ཏེ་དེ་ནི་གི་ནངས་པ་འབདཝ་ད་ལུ་ཏེ་ཁོང་ཆ་ཁྱབ་ཨ་ནི་སྦེ་ཕྱི་རུ་ཨ་ནི་སྦེ་འགྱོཝ་ཨིནམ་འདི་ཧོར་གྱི་དེ་ལས་དམག་འདི་ཚུ་གིས་མ་པ་ལས་མི་ཤེས་ཟེར་མས། ཡར་ལས་མར་ཏེ་གི་སྡེ་ཚན་གཅིག་གིས་མ་གཏོགས་ཅིག་ལུ་དེ་ལས་ཏེ་ཁོང་མར་ཡོདཔ་སྦེ་ར་ཏེ་དམག་གི་སྦུག་ལས་དེ་ལས་ཏེ་ཨ་རྟག་ག་ཨིན་པས་གུར་དཀར་རྒྱལཔོ་དང་འདི་ཚུ་གིས་དེ་ལས་ཏེ་གུར་འདི་ཚུ་ཡང་སྤུབས། དེ་ལས་ཏེ་ནང་ན་གི་གསོལ་ཚོགས་དྲངས་ནི་ག་ར་ཏེ་ཨ་རྟག་ག་ཨིན་པས་ར་འབད་སྦེ་ཏེ་གཞན་མི་འདི་ཚུ་གིས་ཡོདཔ་འདྲས་མནོ་སྟེ་ར་སྡོད་ཅི་ཟེར་ཨིན་པས་ལགས། ད་དེ་ལས་དེ་གི་ནངས་པ་གནམ་ཞག་དཀརཝ་ཅིག་དེ་ལས་ཏེ་དེ་ལས་དོ་རུང་ཧོར་གྱི་དམག་འདི་རིམ་པ་བཞིན་དུ་ཤར་ཏེ་གི་སྦེ་དེ་ལས་ཏེ་ཧོར་གྱི་མི་འདི་གིས་སྦེ་ཏེ་འགྱོ་ནི་འགོ་བཙུགས་ཅི་ཟེར་ཨིན་པས་ལགས། དེ་གི་སྐབས་ལུ་ད་ཏེ་ཤན་པ་སྟོང་འཁོར་འབྲུག་སྒྲ་ལུ་ཤན་པ་རྨེ་རུ་རྩེ་ཀླུ་ནག་བརྒྱད་ཅུ་སྟོབས་ཆེན་གླང་པོ་ཁྲ་བོ་ཉ་བའི་ཆུ་བོ་གྱོན་དོ་ཟེར་ཨ་ནི་ཁོང་གིས་ཏེ་ཧོར་གྱི་ཤན་པ་ཨ་ནི་ལྔ་པོ་འདི་གིས་ཏེ་དམག་གི་སྣེ་འདི་ཁྲིད། དེ་ལས་ཏེ་སྦུག་ལས་དམག་འདི་ཚུ་རིམ་པ་བཞིན་དུ་བརྩམས། ཏེ་དམག་གི་མཇུག་འདི་དེ་ལས་ཏེ་ཐང་རྩེ་གཡུ་འབྲུག་ཏེ་ཐང་དཀར་རྩེ་བ་དུར་ཐང་དཀར་བ་དུར་ཐང་དཀར་བཙན་རྒྱལ་ཟེར་ཁྲོ་ཆུ་ངར་ཐུབ་ཟེར་ཨ་ནི་ཁོང་གསུམ་གྱིས་ཏེ་དམག་གི་མཇུག་སྒྲིལ་ཏེ་གི་སྦེ་དེ་ལས་ཏེ་དམག་གི་སྦུག་ལུ་དེ་ལས་ཏེ་གུར་ནག་རྒྱལཔོ་དེ་ལས་ཏེ་སྲས་ལྷ་བུ་ལེགས་པ་གིས་གཙོས་པའི་གི་ད་ཨ་ནི་ཧོར་གྱི་ནང་ལས་སྲས་དགུ་ཡོད་ཟེར་མས། ཨ་ནི་དམག་འདི་ནང་ལུ་ཨ་ནི་འདི་ཚུ་ཏེ་ག་ར་དེ་ལས་ཏེ་སྟབས་གཅིག་སྦེ་ཏེ་ཨ་ནི་སྦེ་དེ་ལས་ཏེ་དམག་འདི་འགྱོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་གླིང་གི་དེ་ལས་ཏེ་དཔའ་བརྟུལ་འདི་ཚུ་དེ་ལས་ཏེ་ཧོར་གྱི་དམག་འདི་འགྱོཝ་ཨིནམ་ཧ་གོ་ཞིནམ་ལས་དེ་ལས་ཁོང་གིས་མར་གདོང་བཟང་སྟེ་གི་སྦེ་ཏེ་ས་སྒང་ཏོ་ཅིག་ཡོད་དོ་མས། ཨ་ནི་ཁར་ཐོན་ཏེ་གི་སྦེ་ཁོང་ཡང་མི་ནང་ལུ་སྤུངས་ཏེ་གི་སྦེ་ད་ཧོར་གྱི་དམག་གི་གདོང་ལེན་འབད་ནི་གི་དོན་དག་ལུ་ཏེ་གྲ་སྒྲིག་རྐྱབ་སྡོད་ས་ལུ་དེ་ལས་ཏེ་ཧོར་གྱི་དམག་ཆ་ཁྱབ་ཀྱིས་མཐོང་ཅི་ཟེར་ཨིན་པས་ལགས། ད་ཨ་ནི་མཐོང་ནི་འདི་གིས་གདོང་ཁར་ཁོང་ཡོད་ནི་འདི་གིས་དེ་ལས་ཏེ་ཧོར་གྱི་དམག་འདི་དེ་ལས་ཐེངས་མ་གཅིག་དོ་རུང་ལམ་རིམ་པ་བཞིན་དུ་གཤགས་ཏེ་གི་སྦེ་ཡར་ལྟ་སྟེ་གི་སྦེ་ཏེ་རིམ་པ་བཞིན་དུ་གཤགས་ཏེ་གི་སྦེ་ཏེ་འགྱོ་མ་འགྱོ་ཟེར་སླབ་མས། འགྱོ་མ་ཚུགས་ཟེར་མས། དེ་ལས་ཨ་ནི་གི་ཏེ་སྡོད་སྡོདཔ་ད་ར་དོ་རུང་དཔའ་བོ་རྒྱ་ཚ་ཞལ་དཀར་འདི་གིས་ཏེ་ཐུགས་ངར་གྱིས་བཞེས་སྦེ་ཞིནམ་ང་བཅས་ར་དཔེ་འབད་བ་ཅིན་ཁྲོ་བོ་འདི་ཚུ་བགེགས་མཐར་ཅིག་ཕར་བསྐྲད་ནི་གི་དོན་དག་ལུ་ཁྲོ་བོ་འདི་ཚུ་བྱོན་དགོ་པས་མས། ཨ་ནི་ཆེད་དུ་བཟུམ་སྦེ་དེ་ལས་ཏེ་གནམ་མེད་ས་མེད་ངར་གྱིས་ལངས། ཁ་ཙ་ཉ་ཚ་ཨ་བརྟན་འདི་ཏེ་ཧོར་གྱི་དེ་ལས་ཏེ་བཀྲོངས་ད་ནི་འདི་གིས་ཨ་ནི་གི་རྐྱེན་སྦེ་འབད་ཞིནམ་དེ་ལས་ཏེ་ཧོར་གྱི་དམག་འདི་ཕུད་རྡོག་གཅིག་ར་ལོག་སྟེ་གི་སྦེ་དེ་ལས་ཧོར་གྱི་ས་གོ་ནང་ལུ་མི་བཏང་ཟེར་མི་གི་ཐག་བཅད་དེ་གི་སྦེ་གནམ་མེད་ས་མེད་ཐུགས་ངར་གྱིས་ལངས་ཏེ་གི་སྦེ་དེ་ལས་ཡར་ལས་མར་སྤོ་སྦེ་ཞིནམ་ཏེ་ཧོར་གྱི་དམག་གིས་ཏེ་གཅིག་ཁར་ལུ་མདའ་རྒྱ་གང་མ་ལངམ་གཅིག་ཁར་ལུ་དེ་ལས་ཏེ་ཧེ་མ་ཐོན་མི་ཞིནམ་དེ་ལས་ཁོ་རའི་གི་གྱི་ཅུང་དེ་ལས་ཏེ་ཡ་རྩེ་བཀའ་དྲིན་ཟེར་མི་འདི་བཏོན། ཨ་ནི་གྱི་ཅུང་འདི་གི་མགུ་ཏོ་འདི་ཏེ་ཕུ་ཡི་ཕུ་ཡི་ར་སྦེ་འབད་ཞིནམ་དེ་ལས་ཏེ་གླུ་ཅིག་ཏེ་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ། ད་དེ་གི་སྐབས་ལུ་དེ་ལས་ད་དེ་ནང་ལུ་ཏེ་དཔའ་བོ་རྒྱ་ཚ་ཞལ་དཀར་འདི་གིས་ཏེ་གླུ་ཅིག་བཏང་ནུག། ད་གླུ་འདི་གི་བཤད་པ་འདི་རྐྱབ་ཞུ་གེ་ལགས། ད་ང་བཅས་ར་ཨ་རྟག་བཟུམ་སྦེ་ར་ཨིན་པས། ད་གླུ་འདི་གིས་ཏེ་ཁོ་རའི་གི་གྱི་ཅུང་གི་བཤད་པ་དེ་ལས་ཏེ་དེ་ཚུ་གི་ལོ་རྒྱུས་འདི་ཚུ་གསུངས། དེ་ལས་ཏེ་གླིང་ལུ་སྟབས་མ་བདེཝ་ཚུ་གི་ལོ་རྒྱུས་ཨ་ནི་འདི་ཚུ་ད་དཔེ་དང་དཔེ་ཅན་སྦྲགས་ཏེ་གི་སྦེ་གསུངམ་ཨིན་པས་ལགས། ད་ཉིནམ་ད་རིས་ཡར་མཐོ་བ་ཅིན་ཏེ་གུར་དཀར་རྒྱལཔོ་ཨིན་ཟེར་མས་ལགས། དེ་མེན་ས་ཅི་རུང་ར་དེ་ལས་ཏེ་ཤན་པ་སྟོང་འཁོར་འབྲུག་སྒྲ་གིས་གཙོས་པའི་གི་དེ་ལས་ཏེ་སྟོབས་ཆེན་གླང་པོ་ཁྲ་བ་བ་ལོ་མཆོག་དང་སྨུག་པོ་ཨ་ནི་གསུམ་འདི་གི་ཤ་འདི་ཚ་ཏོམ་སྦེ་ལག་པར་ལེན་མ་ཚུགས་པ་ཅིན་ཁྲག་ཚ་ཏོམ་སྦེ་འཐུང་མ་ཚུགས་པ་ཅིན་ང་དཔོན་རྒྱ་ཚ་ཞལ་དཀར་འདི་གླིང་གི་གསེར་ཁྲི་གི་སྟེང་ལུ་མནན་ཏེ་གི་སྦེ་ང་གདན་ལུ་མི་བཞུགས་ཐག་ཆོད་སྦེ་ཆོད་ཨིན་སྨ་རེ་ཟེར། ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་གསུངམ་ཨིན་མས། ད་ག་ཅི་སྨོ་ཟེར་བ་ཅིན་ཉ་ཚ་ཨ་བརྟན་གྱིས་གཙོས་པའི་གི་དཔའ་བརྟུལ་བཞི་ལུ་བཀྲོངས་མི་འདི་ཨ་ནི་ཁོང་ཏེ་བཞི་ཡོདཔ་ད་ལུ་གཅིག་འདི་ཁོང་གིས་མར་བསྒྲལ་ད་ལུ་ཨ་ནི་ཁོང་གསུམ་འདི་མས་པ། ཏེ་མོ་ཤིག་ཧོར་གྱི་ཤན་པ་སྟོང་འཁོར་འབྲུག་སྒྲ་ཏེ་བ་དུར་མཆོང་ལ་སྨུག་པོ་སྟོབས་ཆེན་གླང་པོ་ཁྲ་བ་ཨ་ནི་གསུམ་འདི་ཨིན་མས་པ། ཏེ་ད་ཨ་ནི་འབད་ནི་འདི་གིས་ད་ག་དེ་སྦེ་ཨིན་རུང་ར་གླུ་འདི་མཇུག་རྫོགས་ཅིན་དེ་ལས་ཏེ་དེ་འཕྲོ་ལས་ར་དེ་ལས་ཏེ་དམག་གི་མཆོང་ད་ཡི་ཟེར་ཨིན་མས་ལགས། ད་ཨ་ནི་ནང་ལུ་ད་རྒྱལཔོ་རབ་བྱུང་པ་ཅིན་གུར་དཀར་དང་གུར་ནག་གཉིས། དེ་མེན་ས་ཅི་རུང་ར་ཨ་ནི་ཧོར་གྱི་དཔོན་ཏེ་དཔོན་འགོ་12་ཟེར་འདུག་པ་སྨོ་ལགས། ཨ་ནི་ལས་ག་འབད་རུང་ཅིག་འདི་ཨིན་ཅི་མིན་ཅི་ཡར་ལུ་རལ་གྲི་གི་ངང་ལུ་དྲངས་ཡར་ལུ་བཟུང་སྟེ་ར་ཨིན་རུང་ཏེ་འབད་ར་འབད་དགོ་ཟེར། དེ་མེན་པའི་གི་དེ་ལས་ཏེ་དམག་ལེ་ཤ་བསད་ས་ཅི་རུང་ར་སྡིག་པ་བསགས་དོན་དག་ག་ནི་མིན་འདུག་ཟེར་ཐུགས་བཞེད་གནང་སྟེ་གི་སྦེ་ཕར་ལས་ཚུར་བལྟ་འོང་མ་ཤེས་ནཱ་ལས་ཕར་བལྟ་སྟེ་གི་སྦེ་དམག་མ་པ་ལས་ར་མ་བསད་པར་སྦེ་དམག་གི་གཞུང་འདི་བཤའ་སྟེ་གི་སྦེ་དེ་ལས་ཏེ་ཁ་ལས་ཀྱི་ང་བཅས་འབད་བ་ཅིན་བསད་བརྡུང་ཟེར་ཨ་ནི་རྒྱབ་སོ་གི་སྒྲ་ཟེར་ཏེ་ཨ་ནི་གནམ་དང་ས་ཡང་ཏེ་ག་ས་ས་གི་སྐད། དེ་ལས་ཏེ་མདའ་དང་མདུང་འདི་ཚུ་ནམ་མཁའ་ལས་མར་གྱི་ཆརཔ་འབབ་དོ་བཟུམ་སྦེ་ཕར་ལས་ཚུར་ད་ཨ་ནི་སྦེ་དེ་ལས་ཏེ་གླུ་ལུ་མས་ཏེ། ད་ཨ་ནི་སྦེ་རྐྱབ་པའི་གི་མཐའ་མ་ལུ་དེ་ལས་ཏེ་རིག་པའི་དཔོན་པོ་དར་ལུ་ཟེར་མི་འདི་དང་དེ་ལས་ཏེ་འབུམ་པའི་དཔོན་ཆུང་འབུམ་ཐུབ་ཟེར་ཐང་པའི་དོམ་ཟེར་ཡབ་ཡུམ་ཟེར་དེ་ལས་ཧོར་གྱི་དཔོན་ཨིན་མས། ཨ་ནི་གསུམ་རེ་རེ་བཞིན་དུ་སྤྲིན་ཁ་བཤེད་དེ་གི་སྦེ་རྒྱ་ཚ་ཞལ་དཀར་གྱི་གདོང་འགེམས་ཏེ་གི་སྦེ་དེ་ལས་ཏེ་གདོང་བཟང་འོང་ཡི་ཟེར་ཨིན་པས་ལགས། ད་ཨ་ནི་འོངམ་ད་ལུ་ཏེ་ཁོང་གསུམ་ཆ་འདི་སྟབས་གཅིག་སྦེ་དེ་ལས་རྒྱ་ཚ་ཞལ་དཀར་གྱི་མདུན་ལས་ཏེ་མདུང་འདི་སྤྲིན་ཁ་འདི་ཚུར་ད་ཕུལ་ཡི་ཟེར་ཨིན་པས་ལགས། ཏེ་བླུགཔ་ད་ལུ་ཁོང་གིས་ནཱ་ཏེ་སྐུ་གཟུགས་ཁར་འདི་རེག་ཅི་ཟེར་མས། རེག་རུང་ར་དེ་ནང་གི་དེ་ལས་ཏེ་རྡོ་རྗེ་གི་སྲུང་དེ་ལས་སྲུང་བ་འདི་ཚུ་བཙན་དྲགས་དེ་ལས་གོ་ཁྲབ་འདི་ཚུ་གནམ་མེད་ས་མེད་བཙན་དྲགས་ཡོད་ནི་འདི་གིས་དེ་ལས་ཕྱི་ཁ་ལས་ཀྱི་འདི་ཨ་ཙི་ཙི་གནོདཔ་བཀལ་མ་བཏུབ་ཅིག་ལུ་ནང་ན་སྐུ་གཟུགས་ཁར་ལུ་ག་ནི་དེ་ལས་གནོད་མ་ཚུགས་པས་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་རྒྱ་ཚ་ཞལ་དཀར་གྱིས་ནཱ་ལས་ཁོ་རའི་གྱི་ཅུང་འདི་གཡུག་སྟེ་གི་སྦེ་ཁོང་ཆ་ཁྱབ་ཀྱི་སྤྲིན་ཁ་འདི་རེ་རེ་བཞིན་དུ་བཏོག་སྟེ་གི་སྦེ་བཀོཝ་མ་ཚད་དེ་ལས་ཏེ་ལགཔ་ལུ་སྟེ་གི་སྦེ་ཏེ་འབདཝ་ད་ལུ་ཏེ་ལགཔ་དང་སྤྲིན་ཁ་སྟབས་གཅིག་སྦེ་བཏོག་སྟེ་གི་སྦེ་དེ་ལས་ཏེ་མར་ས་ཁ་ལུ་དེ་ལས་དེ་སྦེ་བཀོ་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་བྱོག་འགྱོ་བའི་ཤུལ་ཁ་ལུ་དེ་ལས་ཏེ་དོ་རུང་ཏེ་ད་འོང་སྟེ་གི་སྦེ་དེ་ལས་ཁོང་གིས་དེ་ལས་དོ་རུང་དེ་ལས་ཏེ་གྱི་ཅུང་བཏོན་ཏེ་གི་སྦེ་དེ་ལས་ཨ་ནི་སྦེ་ཏེ་ཚུར་ད་རྐྱབ་འོང་མས། ཏེ་བླུག་འོངམ་ད་ལུ་དོ་རུང་དེ་ལས་ཏེ་རྒྱ་ཚ་ཞལ་དཀར་གྱིས་ནཱ་ལས་དེ་ལས་རལ་གྲི་འདི་གིས་སྦེ་ཕར་ད་གཡུགཔ་ད་ལུ་ཁོང་ར་གསུམ་ཆ་གི་སྐུ་གཟུགས་ཁ་ལུ་དེ་ལས་ཏེ་རྨ་ཧོར་གྱི་སྲས་གསུམ་ཆ་གི་སྐུ་གཟུགས་ཁ་ལུ་ཡང་ཏེ་རྨ་གནམ་མེད་ས་མེད་དེ་ལས་ཏེ་རྨ་སྦོམ་སྦེ་ཐོན་ཏེ་གི་སྦེ་ཁྲག་འདི་ཚུ་དེ་ལས་ཏེ་དམར་ཐག་ཐག་སྦེ་ཐོན་ཏེ་གི་སྦེ་གསུམ་ཆ་ར་དེ་ལས་ཏེ་རྟ་ཁ་ལས་འབོ་ཏོ་རུ་སྟེ་གི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཧོར་གྱི་དམག་ལ་ལུ་ཅིག་ཏེ་ཕྱི་ཁར་ད་རྒྱབ་བཤིག་རྐྱབ། ལ་ལུ་ཅིག་གིས་ནང་ན་ད་གནམ་མེད་ས་མེད་རུབ་སྟེ་གི་སྦེ་དོ་རུང་ཨ་ནི་སྦེ་ཏེ་རྒྱ་ཚ་ཞལ་དཀར་དང་གཅིག་ཁར་ལུ་ཨ་ནི་སྦེ་དམག་འཐབ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དོ་རུང་ཧོར་གྱི་ཤན་པའི་བུ་མིང་ཐུང་ཡ་ཐོག་ཟེར་མི་ཅིག་ཡོད་དོ་མས། ད་ཨ་ནི་གི་མདའ་གཞུ་གང་དེ་ལས་ཏེ་གུར་སེར་གྱི་སྲས་དཔའ་བརྟན་ཡ་མེད་ཟེར་མི་ཅིག་ཡོད་དོ་མས་ལགས། ཨ་ནི་གིས་དེ་ལས་རྟ་ཡི་མགུ་ཏོ་ཁ་ལུ་དེ་ལས་ཏེ་རལ་གྲི་བཙུགས་ཏེ་གི་སྦེ་ཡོད་དོ་མས་ལགས། ཨ་ནི་འདི་ཚུ་ད་དེ་ལས་ཏེ་གུར་ནག་གི་སྲས་ནོར་བུ་གཙུག་རྒྱན་ཟེར་མི་འདི་གིས་སྤྲིན་ཁ་གནགཔོ་ཅིག་ཐོགས་ཏེ་གི་སྦེ་དོ་རུང་ཨ་ནི་སྦེ་ཏེ་ལ་ལུ་གིས་མདའ་རྐྱབ། ལ་ལུ་གིས་སྤྲིན་ཁ། ལ་ལུ་གིས་གྱི་ཅུང་མཚོན་ཆ་རྣམ་པ་སྣ་ཚོགས་སྦེ་ཨ་ནི་སྦེ་ཏེ་རྒྱ་ཚ་ཞལ་དཀར་གྱི་དེ་ལས་ཏེ་ཨ་ནི་གདོང་བཟང་སྟེ་གི་སྦེ་ད་ཨ་ནི་སྦེ་འོང་ཡི་ཟེར་མས། ཨ་ནི་སྦེ་འོངམ་ད་ལུ་རྒྱ་ཚ་ཞལ་དཀར་ཨ་ཙི་ཙི་རྟ་འདི་གིས་ཨ་ཙི་ཙི་དེ་ལས་ཏེ་རྒྱབ་བཤིག་རྐྱབ་འགྱོ་དགོཔ་ཐོན་ཅི་ཟེར་ཨིན་མས་ལགས། ཨ་ནི་སྦེ་ཨ་ཙི་ཙི་རྒྱབ་ཁར་རྒྱབ་བཤིག་རྐྱབ་སྟེ་ཡོད་པས། དེ་ལས་ཏེ་ཁོང་གསུམ་དང་གཅིག་ཁར་ལུ་ཁོ་ཨ་ནི་སྦེ་དེ་ལས་ཏེ་ཤི་ལྕེབ་རོ་ལྕེབ་ཟེར་ཏེ་ད་ཨ་ནི་སྦེ་ཏེ་འཛིང་སྡོད་པའི་གི་སྐབས་ལུ་དེ་ལས་དེ་ཅིག་གི་བར་ན་ལུ་དེ་ལས་འབདན་ཏེ་ཉི་འབུམ་དང་དར་འཕེན་དཔའ་བོ་སེང་སྟག་ཨ་དོམ་འདན་མ་དགའ་ལྡན་ཨ་ནི་ཁོང་ལྔ་སྡེ་རེ་རེ་བཞིན་དུ་ཧོར་གྱི་སྒར་ནང་ལུ་དེ་ལས་ཏེ་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་སྦེ་འཛིང་པའི་གི་སྐབས་སུ་ལུ་དེ་ལས་ཏེ་ཉི་འབུམ་དང་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་མགར་ཉི་འབུམ་དང་མགར་བ་དུར་དུ་རེ་ནག་པོ་ཟེར་མི་གཉིས་འདི་ད་ཨ་ནི་སྦེ་ཐུག་ཅི་ཟེར་མས། ཏེ་ཐུགཔ་ད་ལུ་དེ་ལས་ཉི་འབུམ་གྱིས་དེ་ལས་ཏེ་མདའ་གསེར་སྟོང་པ་གཅིག་གི་ཁ་ལུ་ད་ཨ་ནི་བ་དུར་འདི་ཐེངས་མ་གཅིག་པུ་ར་དེ་ནང་བསྒྲལ་ད་ཡི་ཟེར་ཨིན་པས་ལགས། ཏེ་དར་འཕེན་དང་ཏེ་གུར་དཀར་གྱི་ཤན་པ་བཙན་གྱི་མིག་དམར་གཉིས་ཨ་ནི་དེ་ལས་ཏེ་ཕྱདཔ་ད་ལུ་ཏེ་མདུང་འགྲེམས་ད་ལུ་ཏེ་བ་དུར་འདི་དེ་ནང་ལུ་བསྒྲལ་ད་ཡི་ཟེར་ཨིན་པས་ལགས། དེ་ལས་ཏེ་དཔའ་བོ་སེང་སྟག་ཨ་དོམ་གྱིས་དམག་གི་སྦུག་བཤགས་ཏེ་གི་སྦེ་ཡར་རྒྱུག་མར་རྒྱུགཔ་ད་དམག་འདི་ཁག་གཉིས་སྦེ་བགོ་བཏང་ཡི་ཟེར་མས། ཡར་ཡར་ཁག་ཅིག་བགོ་མར་མར་ཁག་ཅིག་བགོ་སྦེ། ད་དེ་ལས་འདན་མ་གིས་ལགཔ་གཡས་དང་གཡོན་ཚུ་མེད་པར་ཨ་ནི་ནང་ལས་ཏེ་མདའ་ཐུང་ཟེར་ཅིག་འདི་གིས་སྦེ་དེ་ལས་ཏེ་རྐྱབ་ད་ལུ་དེ་ལས་ཏེ་མདའ་རྐྱབ་ཟེར་ཅིག་སྦེ་གིས་དེ་ལས་ཏེ་ཨ་ནི་དང་གཅིག་ཁར་སྦེ་དམག་འདི་ཨ་ནི་སྦེ་ར་ཧ་ལམ་ཅིག་ཏེ་དེ་ནང་ལུ་གཏན་ལ་ཕབ་བཏང་ཡི་ཟེར་ཨིན་པས་ལགས། ཏེ་དམག་འདི་ཚུ་ཤུགས་སྦེ་ར་རྐྱབ་རྐྱབ་པའི་གི་ཏེ་ལོ་རྒྱུས་ཨིན་པས་ལགས། ད་དེ་གི་སྐབས་སུ་ལུ་ད་ཧོར་གྱི་དམག་འདི་ཚུ་གནམ་མེད་ས་མེད་ཏེ་ཡར་ཡར་དཀྲུག་མར་མར་དཀྲུག་གནམ་མེད་ས་མེད་བསད་སྦེ་འབདཝ་ད་ལུ་ཏེ་དེ་གི་སྐབས་སུ་ལུ་གླིང་གི་དཔའ་བརྟུལ་དགའ་བདེ་ཆོས་སྐྱོང་བེར་ནག་ཟེར་མི་འདི་ཡོདཔ་སྨོ་ལགས། ད་ཨ་ནི་ཁོ་གིས་ཐུགས་བཞེད་གནང་ཡི་ཟེར་མས། ཨའུ་ད་མི་མ་ཧེ་ཟེར་མི་ལེ་ཤ་བསད་སུ་ཅི་རུང་ར་སྡིག་པ་འཁྲི་བའི་གི་གཞི་ལས་མིན་འདུག་ཟེར། དེ་འབདཝ་ད་ད་རིས་ང་གིས་གླིང་གི་དཔའ་བརྟུལ་འདི་ཚུ་གི་སྦུག་ལུ་གཞན་དང་མ་འདྲ་བའི་གི་ད་ང་བཅས་ར་བཟུམ་ཅིག་འབད་བ་ཅིན་ངོམ་སྟོན་ནི་བཟུམ་ཡ་མཚན་ཆེ་བཅུག་ནི་གི་དོན་དུ་ལུ་སྦེ་འབད་ཞིནམ་ཧོར་གྱི་ཤན་པ་ཚུ་གི་གྲལ་ཁ་ལས་ཤན་པ་དྲག་ཁྲམ་གཉིས་དེ་ཅིག་གསུམ་དེ་ཅིག་མ་བསད་པར་སྦེ་ར་བཟུང་འབག་པ་ཅིན་དེ་ལེགས་ཤོམ་འོང་ནི་ཨིན་པས་ཟེར། ཨ་ནི་སྦེ་ཐུགས་བཞེད་གནང་མི་ཤུལ་ཏེ་དམག་གི་སྦུག་ལས་ཡར་ཡར་གཤགས་མར་མར་གཤགས་ཏེ་གི་སྦེ་ཏེ་དམག་གི་གཞུང་འདི་ཚུ་གཏུབ་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་དམག་གི་སྦུག་ལས་གུར་དཀར་རྒྱལ་པོའི་གི་ཏེ་ང་བཅས་བཟུམ་ཅིག་འབད་བ་ཅིན་ཡོད་ན་མེད་ན་ཐུགས་གཏད་དགོངས་གཏད་ཨིན་ཟེར་མི་བ་དུར་དཀར་ཆེན་འཛུམ་ཤོར་ཟེར་མི་འདི་དང་ཁྲ་རྒྱལ་ཟླ་བ་ཟེར་ཨ་ནི་གཉིསཔོ་འདི་ཁོང་གཉིས་ཡང་ཏེ་གནམ་མེད་ས་མེད་གཅིག་བ་གཅིག་སྟོབས་ཤུགས་ཆེ་བ་ལུ་གཅིག་བ་གཅིག་གཟི་བརྗིད་ཆེ་བ་ལུ་སྦེ་ད་ཨ་ནི་སྦེ་ཏེ་འོང་དེས་ཟེར་ཨིན་པས་ལགས། ད་ཨ་ནི་གི་སྐབས་སུ་ལུ་དེ་ལས་ཏེ་དགའ་ལྡན་ཆོས་སྐྱོང་བེར་ནག་འདི་གིས་ཏེ་ནཱ་ལས་ཕར་ང་བཅས་ར་བཟུམ་ཅིག་འབད་བ་ཅིན་ཞགཔ་བཙུགས་ཏེ་གི་སྦེ་འབད་ཞིནམ་ཁོང་གཉིས་ཆ་ར་སྟབས་གཅིག་ལུ་ར་ཏེ་དེ་སྦེ་བཟུང་ཅི་ཟེར་ཨིན་པས་ལགས། དེ་ལས་བཟུང་བ་གིས་མ་ཚད་དེ་ལས་ཏེ་ཁོ་རའི་གི་ཁོང་གཉིས་ཀྱི་རྟ་ཁ་ལུ་སྒྲིང་སྒྲིང་སྦེ་བསྡམས་ཞིནམ་དེ་ལས་ཏེ་རྟ་གི་སྲབ་ཐག་ཁ་ལས་བཟུང་ཞིནམ་ཏེ་ཁོ་གིས་དེ་ཚེ་ཨ་ནེམ་ཅིག་སྦེ་མཚམས་ཚུ་འབད་སྦེ་ཁོང་གཉིས་འཁྱིད་དེ་གི་སྦེ་དེ་ལས་ཏེ་གླིང་གི་དེ་ལས་ཏེ་སྒར་འགེམས་ཏེ་གི་སྦེ་དེ་ལས་ཏེ་ལོག་སྟེ་གི་སྦེ་དེ་ལས་དེ་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་གླིང་གི་དེ་ལས་དོ་རུང་དཔའ་བོ་རྒྱ་ཚ་ཞལ་དཀར་ད་ཨ་ནི་འདི་ཚུ་དང་དེ་ལས་ཏེ་དར་འཕེན་ལོ་ཉི་འབུམ་ལོ་ཟེར་མི་འདི་ཚུ་ཁོང་གསུམ་དེ་ལས་ཏེ་གཅིག་ཁར་ཁ་སྒྲིག་སྟེ་གི་སྦེ་ཏེ་ནཱ་ལས་ཕར་འགྱོཝ་ད་ལུ་དེ་ལས་ཏེ་ཕར་ཧོར་གྱི་ཁ་ཐུག་ལས་དེ་ལས་ཏེ་ཁོང་གི་ཧོར་གྱི་དེ་ལས་ཏེ་དཔོན་ཨིན་པས། ཏེ་སྲས་ཨིན་པས། ཨ་ནི་གསུམ་རིམ་པ་བཞིན་དུ་བྱུངམ་ད་ལུ་དེ་ལས་ཏེ་དེ་ཚུ་ཧང་ཅུང་མེད་པར་ད་གླིང་གི་དཔའ་བརྟུལ་འདི་ཚུ་གིས་ཏེ་ཧོར་གྱི་སྲས་ཨིན་པས། ད་ཁོང་གི་དཔོན་ཆུང་ཤོས་ཆུང་ཀུ་ཨ་ནི་འདི་ཚུ་དེ་ལས་ཏེ་རེ་རེ་བཞིན་དུ་དེ་ལས་ཏེ་དམ་ལ་བཏགས་ཏེ་གི་སྦེ་ད་ཨ་ནི་སྦེ་ཏེ་དེ་ལས་བཏང་ཡི་ཟེར་ཨིན། དེ་ལས་ཏེ་ཁོང་གི་མགུ་ཏོ་འདི་ཚུ་ཡོལ་གོ་འདི་ཚུ་བཏོག་སྟེ་གི་སྦེ་དེ་ལས་ཁོང་རའི་གི་རྟ་ཁ་ལུ་བསྡམས་ཏེ་གི་སྦེ་ད་ཨ་ནི་སྦེ་ཁོང་སྐུ་མཆེད་གསུམ་དེ་ནཱ་ལས་ཕར་བྱོནམ་ད་ལུ་དེ་ལས་ཏེ་དེ་གི་བསྟུན་ད་སྟེ་གི་སྦེ་ཏེ་དོ་རུང་ཧོར་གྱི་སྒར་ནང་ལས་དེ་ལས་ཏེ་སྒར་ནང་གི་ཐོག་སེ་འབྲུག་སྒྲ་དང་ཉ་པའི་དཔོན་ཆུང་ལྕེ་བདེ་ཟེར་གཉིས་ཏེ་འཇུག་འོང་དེས་ཟེར་ཨིན་མས་ལགས། ཁོང་གི་བསྟུན་ད་སྟེ་གི་སྦེ་དེ་ལས་དོ་རུང་ཁོང་གསུམ་ཆ་སྟེ་གི་སྦེ་རྟ་ཁ་ཕར་བཀོ་ཞིནམ་སྦེ་ཏེ་དེ་ལས་འཐབ་ནི་གི་དོན་དག་ལུ་འབདཝ་ད་ལུ་ཏེ་ཉི་འབུམ་གྱིས་དེ་ལས་དེ་སྦེ་གསུངམ་ཨིན་ཟེར་མས། ད་རིས་ཡ་ད་རིས་ཕོ་རྒནམ་གཉིས་ལྟདམོ་གཟིགས་ད་ཟེར། ང་ད་རིས་ཀྱི་འོག་ལུ་ཁོང་གཉིས་ཐེངས་མ་རེ་ནང་ ད་ཨ་ནི་སྦེ་བསྒྲལ་བཏང་གེ་ཟེར་སླབ་ད་ལུ་ཏེ་དར་འཕེན་གྱིས་གསུངས་པས་ཟེར་སླབ་མས། ཁྱོད་ར་གཉིས་ལྟདམོ་གཟིགས་ད་ཟེར། སྐུ་བ་གིས་འོང་ཟེར། ད་རིས་ཕོ་རྒནམ་དང་ནུ་གཅུང་གཉིས་ལྟདམོ་བལྟ་ད་ཟེར། ང་གིས་སྤྲིན་དཀར་གྱི་ཁ་ལུ་ཁོང་གཉིས་བསྒྲལ་བཏང་གེ་ཟེར། ད་དེ་ལས་ཏེ་ཞལ་དཀར་གྱིས་གསུངས་མི་ཨིན་ཟེར་ཨིན་མས་ལགས། ཁྱོད་ར་ནུ་གཅུང་གཉིས་ལྟདམོ་བལྟ་ད་ཟེར། མ་གི་མར་ལས་འབྱུང་མི་གི་མི་འདི་གཉིས་ཡོད་པའི་གྲལ་ཁ་ལས་གཅིག་འདི་ཨ་ནི་ཐོར་སེ་འབྲུག་རྒྱལ་ཟེར་མི་འདི་ཨིནམ་བཟུམ་ཅིག་འདུག་ཟེར། ད་གཅིག་འདི་ཨ་ནི་སྦེ་འདུག་ཟེར་མས། ཏེ་མགུ་ཏོ་ཁ་ལུ་ཆུ་དར་ཧོནམ་ཅིག་བཏགས། དེ་ཁ་ལུ་སྟག་གི་མཇུག་མ་ཅིག་བཅིངས་ཏེ་འདུག་ཟེར་མས། ཨ་ནི་འདི་བལྟཝ་ད་ལུ་ཉ་པའི་ཨ་ནི་གི་འོག་ལས་ཀྱི་དེ་ལས་འདི་མི་ཅིག་ཨིནམ་བཟུམ་ཅིག་འདུག་ཟེར། ཨ་ནི་ནང་ལས་གནམ་མེད་ས་མེད་ཧེ་མ་ལས་མིང་གཏམ་ཡོད་དོ་མས་ལགས། བུ་ཆུང་ལྕེ་བདེ་ཟེར་མི་ཅིག་ཡོད་དོ་མས་ལགས། ཨ་ནི་ཨིནམ་འོང་ནི་མས། ཏེ་ཁོང་གཉིས་ཆ་ར་རྒྱལ་པོའི་གི་སྲས་ཀྱི་རིགས་ཨིན་ནོ་མས། ཨ་ནི་འབད་ནི་འདི་གིས་ད་རེས་ངེ་གི་བདུད་སྐལ་ཨིན་པས་ཟེར། ཁོང་གི་ཧོར་གྱི་ཨ་ནི་རྒྱལ་པོའི་གི་སྲས་འདི་ཚུ་ག་ར་ངེ་གི་ལག་པར་ཤི་ནི་གི་ཏེ་ལུང་བསྟན་བཟུམ་སྦེ་ཡོད། དེ་འབད་ནི་འདི་གིས་ཁྱོད་ར་ཆ་ཁྱབ་བལྟ་ད་སྨ་རེ་ཟེར་འབད་ཞིནམ་དེ་ལས་ཏེ་ཨ་ནི་སྦེ་ཁོང་ར་བློ་ཕར་སླབ་ཚུར་སླབ། ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ར་དོ་རུང་ཧོར་གྱི་དེ་ལས་ཏེ་དམག་གི་སྦུག་ལས་མི་དཀརཔོ་ཏེ་རྟ་དཀརཔོ་ཅིག་ཏེ་མཐོང་ཡི་ཟེར་མས། དེ་ག་སྨོ་ཟེརཝ་ད་ལུ་གུར་དཀར་དཔོན་གྱི་འོག་ལས་ཀྱི་ཡོད་ན་མེན་ན་སྟོང་འཁོར་འབྲུག་སྒྲ་ཟེར་མི་འདི་ཨིན་མས་ཟེར་མི་ཅིག། དེ་ལས་ཅིག་གུར་ནག་དཔོན་གྱི་འོག་ལས་ཀྱི་དེ་ལས་ཏེ་འབུམ་ཐུམ་ཀླུ་འདི་ཟེར་ཨ་ནི་ཡོད་དོ་མས། ཨ་ནི་ཁོང་གཉིས་ཨིན་པས་ཟེར་ཨིན་པས་ལགས། དེ་ལས་ཏེ་དེ་ལས་ཨ་ནི་ཁོང་བཞི་དེ་ལས་ཏེ་སྟབས་གཅིག་སྦེ་མར་ལས་འོང་སྦེ་འབད་ཞིནམ་དེ་ལས་ཏེ་གླིང་གི་དཔོན་གསུམ་དང་ཁོང་བཞི་འདི་དེ་ནང་ལུ་ཏེ་འཐབ་ཅི་ཟེར་ཨིན་པས་ལགས། དང་པོ་མདའ་ར་རྩལ་འགྲན་ཨིན་ཟེར་ཨིན་པས་ལགས། དེ་ལས་ཏེ་གྱི་ཅུང་རྩལ་འགྲན་འདི་གིས་སྦེ་ཡུན་རིངམོ་ཅིག་གི་ཅིག་ལུ་གནོདཔ་བཀལ་མ་ཚུགས་པར་ད་ཨ་ནི་སྦེ་ལུས་ཅི་ཟེར་ཨིན་པས་ལགས། ཏེ་དེ་ཅིག་གི་བར་ན་ཀོ་ལུ་ཏེ་ཕར་ལས་ཁོང་གིས་མདའ་རྐྱབ་ད་ལུ་དེ་ལས་ཏེ་ཁོང་གི་གླིང་གི་དཔོན་རྒྱ་ཚ་ཞལ་དཀར་ཉི་འབུམ་དར་འཕེན་ཨ་ནི་ཁོང་གསུམ་གྱི་ཆིབས་དེ་ལས་ཆིབས་བྱ་བྱ་ཟེར་མི་འདི་ངང་པ་གསེར་མགོ་ཟེར་མི་འདི་ལྡིང་ཤེད་ཟེར་ཨ་ནི་ཆིབས་འདི་ཚུ་ག་ལུ་སྦེ་མདའ་ཕོག་སྟེ་གི་སྦེ་མདའ་ལྔ་དང་དྲུག་དྲུག་དེ་རེ་ད་ཨ་ནི་སྦེ་ཕོག་སྟེ་གི་སྦེ་དེ་ལས་ཏེ་རྨ་ཧ་ལམ་ཅིག་བཏོན་ད་ལུ་ཟེར་ཨིན་མས་ལགས། རྟ་འདི་ཚུ་ག་ད་དེ་ལས་ཏེ་ཁོང་ར་གསུམ་ཁ་ལུ་སྦེ་དེ་ལས་ཏེ་མདའ་འདི་ཚུ་ག་དེམ་ཅིག་ཕོག་ས་ཅི་རུང་ར་ཏེ་གོ་ཁྲབ་དང་གོ་མཚོན་འདི་ཚུ་གནམ་མེད་ས་མེད་བཙན་ཏོག་ཏོ་ཡོད། དེ་ལས་ཏེ་སྲུང་འཁོརཔ་དང་མཚོན་ཐུབ་འདི་ཚུ་མ་ཐུབ་ཐུབ་སྦེ་ཡོད་ནི་འདི་གིས་དེ་ལས་སྐུ་གཟུགས་ལུ་འདི་གནོད་མ་ཚུགས་པས་ཟེར་ཨིན་པས་ལགས། ཁོང་ཆ་ཁྱབ་ལུ། ད་དེ་ལས་ཏེ་རྒྱ་ཚ་ཞལ་དཀར་གྱིས་ནཱ་ལས་ཕར་མདའ་ཅིག་རྐྱབ་ད་ལུ་དང་པ་ར་དེ་ལས་ཏེ་སྲས་གཉིས་ཀྱི་གྲལ་ཁ་ལས་ཅིག་དེ་ལས་ཏེ་ཧང་ད་ལུ་བསྒྲལ་བཏང་ད་ཡི་ཟེར་ཨིན་པས་ལགས། དེ་ལས་ཏེ་ཤུལ་ད་དོ་རུང་ནཱ་ལས་ཕར་རྒྱུག་རྒྱུག་སྟེ་གི་སྦེ་འབད་ཞིནམ་དེ་ལས་ཏེ་ཐོག་སེར་འབྲུག་རྒྱལ་ཟེར་མི་འདི་གིས་དེ་ལས་ཏེ་སྦོ་ལོགས་ཁར་ལྕགས་ཁ་ཅིག་བཟུང་སྦེ་ཞིནམ་ལྟོ་ག་ནང་བཤེད་འཐེན་མི་ཞིནམ་དེ་ལས་ཏེ་ཆེན་ལྟ་བུའི་ལུགས་ལས་གྱི་ཅུང་ནི་མ་ཅིག་དང་ཕུ་བཟུམ་ཅིག་འབད་བ་ཅིན་སྒྲོ་བཟུམ་བཟུམ་སྦེ་ཚུར་བཙུགས་ནི་འདུག་པ། ཨ་ནི་བཙུགས་སྦེ་ཞིནམ་དེ་ལས་ཏེ་རྟ་ཁ་ལས་མར་ད་ཕོག་སྟེ་ར་བཏང་ད་ཡི་ཟེར་ཨིན་པས་ལགས། དེ་གི་སྐབས་ལུ་ད་དེ་ལས་དོ་རུང་ཨ་ནི་གི་ནང་ན་ལུ་དེ་ལས་ཏེ་གླིང་གི་དཔའ་བརྟུལ་དར་འཕེན་དུར་གྱི་སྡོང་པོ་ཟེར་མི་འདི་དང་ཧོར་གྱི་ཤན་པ་ཀླུ་འདི་འབུམ་ཐུབ་ཟེར་མི་འདི་གཉིས་ཁ་ཚུར་རྐྱབ་སྟེ་གི་སྦེ་ཏེ་ཁོང་གཉིས་ཨ་ནཱ་ལུ་འཐབ་ད་ལུ་ཆོ་ལུ་དར་འཕེན་གྱིས་ནཱ་ལས་ཕར་སྤྲིན་དཀར་ས་ཁོ་གིས་ཕར་ལས་གྱི་ཅུང་བླུགསཔ་ད་ལུ་ཏེ་གྱི་ཅུང་འདི་དང་པོ་འདི་ཕར་ལས་ཀླུ་འདི་འབུམ་ཐུབ་ཟེར་མི་འདི་ཧ་ནི་འདི་གིས་ཆོ་ལུ་དར་འཕེན་གྱིས་སྤྲིན་དཀར་འདི་སྐེད་པ་ལས་ར་བཏོག་བཀོ་ད་ལུ་ཟེར་ཨིན་པས་ལགས། དེ་ལས་དེའི་འཕྲོ་ལས་ར་ནཱ་ལས་ཕར་གྱི་ཅུང་བཏོན་ཏེ་གི་སྦེ་དེ་ལས་ཏེ་ཁོང་གཉིས་གྱི་གི་རྐྱབ་རྐྱབ་མས་ལགས། ད་ཨ་ནི་སྦེ་གྱི་གི་རྐྱབ་ད་ལུ་དེ་ལས་ཏེ་ཡུདཔ་ཅིག་ཁ་ལས་དར་འཕེན་དུར་གྱི་སྡོང་པོ་གི་གྱི་ཅུང་འདི་ཨ་ནི་ཤན་པ་ཀླུ་འདི་འབུམ་ཐུབ་ཟེར་མི་འདི་གི་ལགཔ་གཡས་པ་ཕོག་སྟེ་གི་སྦེ་ལགཔ་གཡས་པའི་གི་མགུ་ཏོ་དང་བཅས་པ་སྦེ་བཏོག་སྟེ་གི་སྦེ་ནཱ་ས་ཁ་ལུ་བཀོ་ད་ལུ་ཟེར་ཨིན་པས་ལགས། ད་དེ་ལས་ཏེ་ཁོ་ཨ་ཙི་ཙི་རྒྱབ་བཤུད་རྐྱབ་འགྱོཝ་ད་ལུ་དེ་ལས་རྒྱབ་ཁ་ལས་ཕར་སྦེ་གྱི་ཅུང་རྐྱབ་ད་ལུ་དེ་ལས་ཏེ་ཡར་མགུ་ཏོ་ཁ་ལས་མར་བཀབ་སྟེ་གི་མར་ལྟག་ཁ་ཚུན་ཚོད་ནང་འཁོད་ལུ་ཨ་ནི་སྦེ་གཤག་བཏང་སྟེ་གི་སྦེ་ད་ཨ་ནི་སྦེ་དེ་ནང་ལས་བསད་ད་ཡི་ཟེར་ཨིན་པས་ལགས། དེ་ལས་ཏེ་ཁོང་གི་མགུ་ཏོ་དང་འདི་ཚུ་བཏོག་སྦེ་འབད་ཞིནམ་དེ་ལས་ཏེ་རྟ་ཁར་བསྡམས། ད་ཨ་ནི་སྦེ་འགྱོཝ་ད་ལུ་དོ་རུང་ཧོར་གྱི་ཤན་པ་བ་དུར་སྟོང་ཁ་འབྲུག་སྒྲ་ཟེར་མི་འདི་དེ་ལས་ཏེ་ཞགཔ་ཅིག་ལག་པར་བཤེད་སྦེ་དེ་ལས་ཏེ་རྒྱུག་སྟེ་གི་སྦེ་ད་ཨ་ནི་སྦེ་འོང་དེས་ཟེར་ཨིན་པས་ལགས། ཨ་ནི་འོངམ་ད་ལུ་དེ་ལས་རྒྱ་ཚ་ཞལ་དཀར་གྱིས་མཐོང་ཅི་ཟེར་ཨིན་པས་ལགས། ད་ཕི་འདི་ཧོར་གྱི་ཤན་པ་བ་དུར་ཡོད་ན་མེད་ན་སྟོང་འཁོར་འབྲུག་སྒྲ་ཟེར་མི་འདི་ཨིན་པས་ཟེར། དེ་གི་ནང་དོན་ཉིད་ལས་ཁོ་ད་རིས་འདྲེན་མ་ཚུགསཔ་བཟུམ་ཅིག་འབད་བ་ཅིན་ཁོ་ཡང་ མ་ཉན་གུ་རུ་གི་མི་ཅིག་ར་ཨིན་པས་ཟེར། དེ་གི་ནང་དོན་ཉིད་ལས་ཁ་ཙ་ཁོ་གིས་ཨ་ནི་ཨ་ཁུ་ཁྲོ་ཐུང་གི་སྲས་རྒྱ་ཚ་ཨ་བརྟན་གྱིས་གཙོས་པའི་གི་དཔའ་བརྟུལ་བཞི་གླིང་གི་དཔའ་བརྟུལ་བཞི་དེ་ལས་ཏེ་གཏན་ལ་ཕབ་བཏང་ད་ཡི་པ་ཏེ་སྨོ། ཨ་ནི་ཁོ་ཨིན་པས་ཟེར་ཧ་གོ་ཡི་ཤུལ་ཁོ་ད་རེས་ཨིན་ཅི་མིན་ཅི་ར་བསྒྲལ་ར་བསྒྲལ་དགོ་ཟེར། དེ་གི་ནང་དོན་ཉིད་ལས་ཏེ་ཨ་ནི་ཁ་ཙ་ཁོ་རྒྱ་ཚ་ཨ་བརྟན་གྱིས་གཙོས་པའི་གི་གླིང་གི་དཔའ་བརྟུལ་བཞི་དུས་གཅིག་ལུ་བཀྲོངས་མི་གི་མི་ང་བཅས་འབད་བ་ཅིན་གནམ་མེད་ས་མེད་མི་ཉེན་ཁ་ཅན་མི་གནམ་མེད་ས་མེད་ནག་ཅན་ཨ་ནི་ཁོ་ཨིན་པས་ཟེར། ད་ཁོ་བསད་ར་བསད་དགོ། བསདཔ་ད་ལུ་ཁོ་དོན་ཧིང་ཁར་ར་སྦོ་ཤུགས་སྦེ་ཕོག་སྟེ་གི་ར་བསད་ཚུགསཔ་སྦེ་ར་འབད་དགོ་ཟེར། སྡུག་བཏང་སྟེ་གི་ར་ཐེངས་མ་གཅིག་པོ་ར་སྲོག་བཅད་མ་བཏང་པར་ཟེར་ཐུགས་རྗེ་གནང་སྟེ་གི་སྦེ་འབད་ཞིནམ་ཏེ་ཁོ་གི་སྦོ་ལོགས་ཁར་བཅར། ཁོ་དེ་ལས་ཏེ་རབ་རུབ་དང་ཁོ་སོང་མི་ཤུལ་དེ་ལས་ཏེ་བསདཔ་ད་བསད་ཐངས་འདི་དང་པ་ར་ལགཔ་གཉིས་རེ་རེ་བཞིན་དུ་སྦེ་བཏོག་དགོ་ཡི་ཟེར་ཨིན་པས་ལགས། དེ་ལས་རྐངམ་གཡོནམ་དེ་ལས་རྐངམ་གཡསཔ་ཨ་ནི་སྦེ་བཏོག་དགོ། དེ་ལས་ཏེ་མིག་ཏོ་ནང་ལུ་ང་བཅས་འབད་བ་ཅིན་གྱི་ཅུ་ཨ་ནི་སྒྲོ་བཟུམ་བཟུམ་འདི་བཙུགས་ཏེ་གི་སྦེ་མིག་ཏོ་སྟོན་དགོ། དེ་ལས་ཏེ་མ་ཤིཝ་ལུ་སྡོད་པའི་སྒང་ལས་དེ་ལས་ཏེ་བྱང་ཁོག་ཁ་ལས་དེ་ལས་ཏེ་གྱི་ཅུ་བཙུགས་པའི་ཤུལ་དོན་ཧིང་འདི་ཡར་བཏོན། དེ་ལས་ཏེ་མཐའ་མ་མགུ་ཏོ་འདི་བཏོག་སྟེ་གི་སྦེ་ད་ཨ་ནི་སྦེ་བཀོ་སྟེ་གི་སྦེ་དེ་ལས་ཏེ་ཧོར་གྱི་ཤན་པ་ཨ་ནི་བ་དུར་སྟོང་འཁོར་འབྲུག་སྒྲ་ཟེར་མི་འདི་ད་ཨ་ནི་ནང་ལུ་དེ་ལས་ཏེ་བསྒྲལ་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ལུ་ཏེ་དེ་ཚེ་དམག་རྐྱབ་གནམ་མེད་ས་མེད་མི་བསད། དེ་ལས་ཏེ་གནམ་མེད་ས་མེད་ང་རྒྱལ་ཕྲག་དོག་ལང་ལང་འབད་ནི་འདི་གིས་དེ་ལས་ཏེ་དེ་ནང་གི་ཏེ་གླིང་གི་དཔའ་བརྟུལ་དཔའ་བོ་རྒྱ་ཚ་ཞལ་དཀར་གྱིས་གཙོས་པའི་གི་ག་ར་སྐུ་གཟུགས་ནང་ང་ཁྲག་གིས་གང་། དེ་ལས་ཏེ་མིག་ཏོ་ནང་ང་དམར་ཚད་ཚད་ཐལ། དེ་ལས་རང་རང་སོ་སོ་གི་ལག་པ་གི་རལ་གྲི་འདི་ཚུ་ཡང་ཏེ་ཁྲག་གིས་ང་བཅས་བཟུམ་ཅིག་འབད་བ་ཅིན་ཁྲག་ཚིལ་འདི་ཚུ་ཆགས། ཁྲག་གིས་ཏེ་སྤུ་སྟེ་གི་སྦེ་ཏེ་གྱི་ཅུ་ཤུགས་ཀོ་ནས་དེ་ལས་མ་ཐལཝ་སྦེ་ད་ཨ་ནི་སྦེ་ཡར་སོ་ལོ་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་དེ་རིང་ད་ད་རེས་དམག་གི་མཚམས་ཚོད་འདི་ཨ་ནེམ་ཅིག་ཨིན་ཟེར་ཞིནམ་ཏེ་ག་ར་ལོག་སྟེ་གི་སྦེ་ཁོང་ར་ཆ་ཁྱབ་སྦེ་གླིང་གི་སྒར་ནང་ལུ་ལོག་བྱོན་ཡི་ཟེར་ཨིན་པས་ལགས། ཨ་ནི་གླིང་གི་སྒར་ནང་བྱོན་སྦེ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ལོ་རྒྱུས་ཕར་སླབ་ཚུར་སླབ་སྦེ་འབདཝ་ད་ལུ་ཏེ་རྒྱ་ཚ་ཞལ་དཀར་གྱིས་དེ་སྦེ་གསུངས་མི་ཨིན་ཟེར་མས། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཧོར་དང་གཅིག་ཁར་ལུ་དམག་འཐབ་སྟེ་གི་སྦེ་དམག་འཛིང་སྟེ་གི་སྦེ་དམག་རྐྱབ་པའི་གི་ཨ་ནི་གི་ནང་ན་ལས་ད་རེས་བཟུམ་ཅིག་གི་དཀའ་ལས་མ་བྱུང་ཟེར། ད་རེས་གནམ་མེད་ས་མེད་ལཱ་ཁག་ར་རྐྱབ་ཅི་ཟེར། འུ་སྡུག་ཐང་ཆད་པའི་གི་ལོ་རྒྱུས་ཨིན་པས་ལགས། དེ་ལས་དེ་ར་མ་ཚད་རྟགས་མ་ཡང་ད་རེས་ལེན་དོ་བཟུམ་ཅིག་རྒྱལ་ཁ་ཡང་ད་རེས་ཐོབ་དོ་བཟུམ་ཅིག་དུས་ནམ་ཡང་མ་ཐོབ་ཟེར། ད་རེས་གུར་དཀར་རྒྱལ་པོའི་གི་སྲས་ལྷའུ་ལེགས་པ་ཟེར་མི་འདི་གིས་མ་གཏོགས་པའི་གི་ཏེ་ཧོར་གྱི་རྒྱལ་པོའི་གི་སྲས་བརྒྱད་སྟབས་གཅིག་སྦེ་ང་བཅས་ཀྱི་ལག་པ་ལུ་བསྒྲལ་ཚུགས་ཅི་ཟེར། ལག་པར་ཚུད་ཚུགས་ཅི་ཟེར། དེ་གིས་ར་ཡི་རང་ཟེར། ད་བ་དུར་ཤན་པ་ཚུ་གི་གྲལ་ཁ་ལས་ཤན་པ་རྨེ་རུ་རྩེ། དེ་ལས་སྟོབས་ཆེན་གླང་པོ་ཁྲ་བ། བ་དུར་མཆོང་ལ་སྨུག་པོ། ཤེ་ཤེ་རོ་པང་ཁུར་ཟེར་ཨ་ནི་ཤན་པ་ཤེ་ཤེ་གི་མི་བཞི་ཟེར་གནམ་མེད་ས་མེད་ཡོད་ན་མེད་ན་མེད། ད་ཨ་ནི་མ་གཏོགས་ཅིག་ལུ་ད་ཤན་པ་ཡང་ཧ་ལམ་ཤན་པ་མིང་གཏམ་ཡོད་མི་དེ་ལས་ཤན་པ་སྡུག་དྲགས་ཡོད་མི་ཧ་ལམ་ཅིག་ང་བཅས་ཀྱིས་གཏན་ལ་ཕབ་ཚུགས་ཅི་ཟེར། བསྒྲལ་ཚུགས་ཅི་ཟེར། ཨ་ནི་འབདཝ་ད་འབད་བ་ཅིན་ད་གུར་དཀར་རྒྱལ་པོའི་གི་བསམ་པ་ཡང་རྫོགས་རྫོགསཔ་འོང་ཟེར། ད་རེས་འབདན་ཏེ་དེ་ཅིག་ར་ཨིན་ཟེར། རྒྱ་ཚ་ཞལ་དཀར་གནམ་མེད་ས་མེད་ཏེ་ཁོ་ར་གི་བསམ་པ་ར་རྫོགས་རྫོགསཔ་མས། ཏེ་རྒྱལ་པོའི་གི་སྲས་བརྒྱད་སྟབས་གཅིག་སྦེ་ཏེ་བསྒྲལ་བཏང་ད་ལོ་པ་ཏེ། དེ་ལས་དེ་ར་མ་ཚད་ཏེ་ཧོར་གྱི་བ་དུར་ཤན་པ་དྲག་དྲགས་མི་ཧ་ལམ་ཅིག་ཁོ་ར་གིས་ར་དེ་ལས་ཏེ་བསྒྲལ་ཚུགས་ནུག་པ་ཏེ། ཨ་ནི་འབད་ནི་འདི་ཁོ་ར་འདི་ཡིད་ར་ཚིམ་དོ་མས། ཨིན་རུང་དེ་ཚེ་གི་ཉིནམ་འདི་ལུ་དར་འཕེན་དང་ཉི་འབུམ་ཟེར་མི་གཉིསཔོ་འདི་གིས་གནམ་མེད་ས་མེད་ཅིག་ཚ་ཁ་མ་ཚུད་དོ་མས་གླིང་གི་དཔོན། དེ་འབད་ནི་འདི་གིས་ཁོང་གཉིས་བློ་ཁ་མ་རྫོགས་པར་གནམ་མེད་ས་མེད་ཅིག་གསུང་བྱོན་མ་བཏུབ་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་དགའ་ལྡན་ཆོས་སྐྱོང་བེར་ནག་འདི་ཚུ་གིས་ཆོས་སྐྱོང་བེར་ནག་གིས་ཨིན་ཨིན་ཟེར་བཏུབ་ཅི། ད་ཨམ་སྲུ་གི་རྒྱན་ཆ་བཟུམ། དེ་ལས་ཏེ་འདི་དེ་ལས་གཞི་བཟུམ་འདི་ཏེ་སེང་ལྕམ་འབྲུག་མོ་འདི་ཨིན་མས། ཏེ་ཤོར་སོ་སོ་ཅིག་རུང་ར་ཚ་ཁ་མ་ཚུད་ཚུད་ཅིག་རུང་ར་ང་བཅས་ཕོ་རྒོད་པོ་འདི་ཚུ་གིས་ཕོ་རྒོད་འདི་ཚུ་གིས་དེ་ལས་དཔའ་བརྟུལ་འདི་ཚུ་གིས་དེ་ལས་ད་རེས་ཀྱི་དམག་འདི་གི་རྟགས་མ་འདི་དེ་ལས་ཏེ་འཛམ་བུ་གླིང་ནང་ལུ་བོད་ལུ་ར་དྲག་སུ་སྦེ་གི་རྟགས་མ་འདི་དེ་ལས་ཏེ་སླབ་རུང་སླབ་ཆོག་རོགས་ཀྱིས་སླབ་རུང་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ངོམ་ཆོག་པའི་གི་རྟགས་མ་འདི་ད་རེས་ང་བཅས་ཀྱིས་ལེན་ཚུགས་ཅི་ཨིན་ཟེར། ང་སྔགས་པ་ཟེར་ཏེ་ཁོ་ར་སྔགས་པ་ཨིན་ཅུང་ཨིན་དོ་མས། ཨ་ནི་འབད་ནི་འདི་གིས་སྔགས་པ་དང་སྒོམ་ཆེན་ང་སྡིག་པ་བསགས་ནི་ལུ་ཉམས་ཚད་དེ་གིས་སྦེ་ ང་མི་མ་བསད་ཟེར་མས། ཨིན་རུང་ང་གིས་ད་རེས་ཨ་ནི་སྦེ་ཧོར་གྱི་བ་དུར་ཤན་པ་ཚུ་གི་གྲལ་ཁ་ལས་ཤེད་ཆེན་ཟེར་ཁྱི་གོ་ཡོད་མི་སྟོབས་ཤུགས་ཡོད་མི་ནུས་པ་ཡོད་མི་གཉིས་ང་གིས་ར་དང་ལུག་ཐགཔ་བཏགས་འཁྱིད་དེ་གི་སྦེ་ནཱ་ཐོན་ཡི་ཟེར། ང་འཁྱིད་འོང་ཡི་ཟེར་ལོ་རྒྱུས་ཨ་ནི་སྦེ་སླབ་ད་ལུ་ཏེ་རྒྱ་ཚ་ཞལ་དཀར་གྱིས་གསུངས་ཡི་ཟེར་མས། ཡ་ཟེར། ཁྱོད་ཀྱིས་འཁྱིད་འོང་མི་གི་བ་དུར་དང་ཤན་པ་འདི་ག་བཟུམ་ཅིག་འདུག་ཚུར་འཁྱིད་ཤོག་ཟེར་སླབ་གསུངམ་ད་ལུ་དེ་ལས་ཏེ་དགའ་བདེ་གིས་དེ་ལས་ཁོང་གཉིས་ཨ་ནི་ནང་ལུ་དེ་ལས་ཏེ་སྐུ་མདུན་ལུ་དེ་ལས་ཏེ་འཁྱིད་འོང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་ཏེ་གཟུགས་ཁ་ལུ་དེ་ལས་ཏེ་ཁོ་ར་གི་རོགས་དེ་ལས་ཏེ་གོ་ཁྲབ་དང་གོ་མཚོན་འཁོར་གསུམ་འདི་ཚུ་ཡང་བཏགས། རང་རང་སོ་སོ་གི་རྟ་དེ་ཁ་ལུ་སྦེ་རང་སོ་སོའི་འཁྱིད་བཅུག་སྦེ་ད་ཨ་ནི་སྦེ་འོངམ་ད་ལུ་དེ་ལས་ཏེ་སྦོ་ལོགས་ཁར་ལྷོདཔ་ད་ལུ་ཏེ་དར་འཕེན་གྱིས་གསུངས་ཡི་ཟེར་མས། ད་མ་ར་ཁྱེད་གཉིས་ང་བལྟཝ་ད་ལུ་གུར་དཀར་རྒྱལ་པོའི་གི་འོག་ལས་ར་བཟུམ་ཅིག་འདུག་ཟེར་མས། ཨ་ནི་འབད་བ་ཅིན་མིང་ག་ཅི་སྨོ་ཟེར། མིང་མ་གསང་མ་ཕྲང་སླབ་ཤིག་ཟེར་སླབ་ད་ལུ་ཧེ་མ་འོང་མི་འདི་གིས་སླབ་མས་ཟེར་མས། ངེ་གི་མིང་འདི་བ་དུར་དཀར་ཆེན་འཛུམ་ཤོར་ཟེར་སླབ་ཨིན་ཟེར། ཤུལ་མམ་འདི་གིས་སླབ་མས་ཟེར་མས། ངེ་གི་མིང་འདི་བ་དུར་ཁྲ་གི་ཟླ་བ་ཟེར་སླབ་ཨིན་ཟེར། ཨ་ནི་སྦེ་ཞུཝ་ད་ལུ་རྒྱ་ཚ་ཞལ་དཀར་གནམ་མེད་ས་མེད་གནམ་མེད་ས་མེད་ཐུགས་དགྱེས་ཅི་ཟེར་མས། ཁོང་གཉིས་ཀྱི་མིང་འདི་དང་ཁོང་གཉིས་ཀྱི་བཟོ་ལྟ་འདི་ཚུ་བལྟ་སྟེ་གི་སྦེ་དེ་ལས་ཏེ་གནམ་མེད་ས་མེད་ཞལ་དགྱེས་ཅི་ཞུ་ཐུགས་དགྱེས་པའི་གི་ཚུལ་སྟོན་ཞིནམ་ལས་ཨིན་པས་ཨིན་པས་ཟེར། ཁྱེད་གཉིས་ཀྱི་མིང་འདི་དང་དོན་བཟོ་ལྟ་འདི་མཐུན་ན་མཐུན་མས་ཟེར། ཁྱེད་གཉིས་ནཱ་གླིང་ལུ་ཐོབ་ཚུགས་ནི་འདི་གིས་ཧོར་གྱི་དམག་འབུམ་རེ་འབུམ་གཉིས་ཐོབ་པ་འདི་ཁྱེད་གཉིས་ཐོབ་ག་ཟེར། ཁྱེད་གཉིས་རེ་རེ་ཐོབ་པ་འདི་དམག་འབུམ་རེ་རེ་དམག་འབུམ་རེ་རེ་ཐོབ་པ་འདི་ཁྱེད་གཉིས་ཐོབ་དགའ་མི་མི་ཅིག་ཨིན་པས་ཟེར། དེ་ལས་ཏེ་རྒྱ་ཚ་ཞལ་དཀར་གྱིས་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་འབད་ཞིནམ་དེ་ལས་ཏེ་ཁོང་གཉིས་ཀྱིས་དེ་ལས་ཏེ་མགུ་ལས་མཇུག་དང་མཇུག་ལས་མགུ་བལྟ་སྟེ་གི་སྦེ་ལེགས་ཤོམ་སྦེ་བལྟ་ཤེས་ཅི། བློ་སླབ་པའི་སླབ་ཐངས་ལུ་བལྟ་ཤེས་ཅི། མནོ་བའི་མནོ་ཐངས་ལུ་བལྟ་ཤེས་ཅི་སྟེ་གི་སྦེ་འབདཝ་ད་ལུ་དེ་ལས་ཏེ་ཁོང་གཉིས་འདི་དཔའ་བོ་རྒྱ་ཚ་ཞལ་དཀར་གྱི་ཐུགས་ཁ་ལུ་ཚུད་ར་ཚུད་ཅི་ཟེར་མས། ཁོང་གཉིས་ལུ་བློ་སླབ་ཐངས་དེ་ལས་ཏེ་སེམས་ཀྱི་མནོ་ཐངས་ལུས་ཀྱི་དཔའ་རྩལ་འདི་ཚུ་ག་ཅི་ལས་བྱས་ཟེར་ཅི་རུང་ར་སྐྱེས་པ་ཕོ་ཡི་རྟགས་ཆ་ཚང་ཅིག་ཚང་འདུག་ཟེར། ཁོང་གཉིས་མི་ཕལ་པ་ཅིག་འདི་རྩ་དང་སྤུ་ལས་ར་མེན་པས་ཟེར། ད་ནམ་ཅིག་གི་ཚེ་ང་རའི་གི་ནུ་གཅུང་གེ་སར་རྒྱལཔོ་འདི་བྱང་ལས་ལོག་བྱོནམ་ད་ལུ་ཨ་ནི་གེ་སར་རྒྱལ་པོའི་གི་ཆང་ཅིག་བཟུམ་ཅིག་སྦེ་ཕུལ་བ་ཅིན་གེ་སར་རྒྱལ་པོའི་ཐུགས་མཉེས་ནི་མས། ཁོང་གཉིས་སྐྱེས་པ་ཕོ་ཡི་གི་རྩལ་སྐྱེས་པ་ཕོ་ཡི་གི་དཔའ་རྟགས་འདི་ཚུ་ཆ་ཚང་ཅིག་ཚང་འདུག། དེ་འབད་ནི་འདི་གིས་ཁོང་གཉིས་ཉེས་ཁྲིམས་སྲོག་ལུ་མ་བཀལ་བར་ལེགས་ཤོམ་སྦེ་བདག་འཛིན་འབད་བཞག་སྨ་རེ་ཟེར། ད་ཨ་ནི་སྦེ་བཀའ་གནང་ཡི་ཟེར་མས། དེ་ལས་དེ་ར་མ་ཚད་དེ་ཚེ་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་དེ་ལས་ཏེ་དཔའ་བོ་སེང་སྟག་ཨ་དོམ་དང་ཏེ་བློན་ཆེན་འདན་མ་བྱང་ཁྲ་དགའ་ལྡན་ཆོས་སྐྱོང་བེར་ནག་ཁོང་གསུམ་ལུ་ད་རེས་ཁྱེད་གསུམ་ཆ་ཡང་བཏང་ཡི་ཟེར། གླུ་ཅིག་ཟེར་ཏེ་གནམ་མེད་ས་མེད་ལེགས་ཤོམ་སོང་ཡི་ཟེར། ཁོང་གསུམ་ལུ་ཐུགས་དགྱེས་པའི་གི་གསུང་འདི་ཚུ་ད་ཨ་ནི་སྦེ་དེ་ལས་ཏེ་བྱོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་གཉིས་ཀྱི་མགུ་ཏོ་ཁར་བཙུགས་ནི་གི་རྨོག་དང་དར་ཕྲུག་ཨ་ནི་འདི་ཚུ་ཡོད་དོ་མས། ཨ་ནི་འདི་ཚུ་འབདན་ཏེ་ས་ཁར་བརྡབ་བཀྲུམ། དེ་ལས་འབད་ཞིནམ་དེ་ལས་ཏེ་དེ་ནང་ལུ་དེ་ལས་ཏེ་གླིང་གི་ལུགས་སྲོལ་གྱི་ཞྭམོ་རེ་དང་དེ་ལས་ཏེ་དར་ཕྲུག་དཀརཔོ་རེ་གནང་སྦེ་འབད་ཞིནམ་ཨ་ནི་ཁོང་གཉིས་ལུ་ད་རེས་འགོ་བཙུགས་ཁྱེད་གཉིས་ཞྭམོ་ཨ་ནི་བཙུགས་ནི། ཞྭམོ་གི་མགུ་ཏོ་ཁ་ལུ་དར་ཨ་ནི་བཏགས་ནི་ཟེར་འབད་ཞིནམ་ཏེ་ཁོང་གཉིས་ཡབ་སེང་བློན་དང་དེ་ལས་ཏེ་ཨ་ཁུ་སྤྱི་དཔོན་གཉིས་ལུ་དེ་ལས་ཏེ་གནང་ཡི་ཟེར་མས། གཅིག་ཁྱོད་ཀྱིས་བདག་འཛིན་འབད་གཅིག་ཁྱོད་ཀྱིས་བདག་འཛིན་འབད་དགོ་སྨ་རེ་ཟེར། ཁོང་གཉིས་མ་ཤོར་བར་སྲོག་ལུ་ཉེན་ཁ་མེད་པར་མ་བཏུབ་བཏུབ་སྦེ་བདག་འཛིན་འབད་ཞིནམ་ལས་ལོག་སྟེ་གི་སྦེ་ནུ་གཅུང་གེ་སར་རྒྱལཔོ་འདི་བྱང་ལས་བྱོནམ་ད་ལུ་ཁོ་གི་སྐུ་མདུན་ལུ་ཕུལ་ནི་ཡོདཔ་ཅིག་སྦེ་འབད་དགོ་སྨ་རེ་ཟེར། ད་ཨ་ནི་སྦེ་བཀའ་གནང་སྦེ་ཁོང་གཉིས་རྩིས་སྤྲོད་ཅི་ཟེར་མས། དེ་གི་སྐབས་ལུ་ད་ཧོར་གྱི་དམག་སྤྱིར་བཏང་འདི་ད་བསད་བསད་པ་གིས་གྱངས་ཁ་ར་མ་ཆོདཔ་སྦེ་དེ་ལས་ཏེ་ཨ་ནི་སྦེ་དམག་ནང་ལུ་ཤི་སོང་ལོ་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ད་གླིང་གི་དེ་ལས་ཏེ་དཔའ་བརྟུལ་འདི་ཚུ་ཏེ་ད་གླིང་གི་དཔའ་བརྟུལ་དང་དེ་ལས་ཏེ་དཔོན་དམག་འདི་ཚུ་ཏེ་བསྟུན་གྲོས་མ་རྐྱབ་ཟེར་མས། བསྟུན་གྲོས་མ་རྐྱབ་ཟེར་ཅི་རུང་ར་ག་ར་གིས་བློ་སེམས་མཐུན་ཏོག་ཏོ་སྦེ་ནང་ན་ལུ་ཏེ་མནོ་བསམ་དེ་སྦེ་དེ་ལས་ཏེ་བཏང་ད་ལོ་ཟེར་མས། ད་བཏང་པ་ཚུ་ར་ཨ་ནེམ་ཅིག་ར་འོང་ཟེར། ད་རྒྱལཔོ་གེ་སར་འདི་བྱང་ལས་ལོག་མ་བྱོན་ཚུན་ཚོད་ཀྱི་ནང་འཁོད་ལུ་ད་ཨ་ནེམ་ཅིག་ར་འོང་ཟེར། ལངས་རྒྱུ་འདི་ཨ་ནེམ་ཅིག་སྦེ་འདུག་ནི་འོང་ཟེར། ད་རེས་ཀྱི་བཏང་པ་འདི་གིས་བཏུབ་ར་བཏུབ་ཅི་ཟེར། ཧོར་གྱི་བ་དུར་དང་ཤན་པ་ གཏན་ལ་ར་ཕབ་ད་ཡི། དམག་ཡང་ཨ་ནི་སྦེ་བསད་ཅི། ལྷག་པར་དུ་ཧོར་གྱི་སྲས་བརྒྱད་སྟབས་གཅིག་སྦེ་ད་རིས་བསད་སོང་ནི་འདི་གིས་ད་དེ་ཅིག་ར་འོང་ཟེར། ད་རྒྱལཔོ་གེ་སར་མ་བྱོན་ཚུན་ཚོད་ནང་འཁོད་ལུ་དམག་འདི་ད་རིས་ཐེངས་གཅིག་ཨ་ནེམ་ཅིག་སྦེ་མཇུག་བསྡུ་དོ་འོང་ཟེར། ད་རྟིང་བདའ་སྟེ་གི་སྦེ་འགྱོ་དགོ་པས་མིན་འདུག། དམག་གི་ལམ་བཀག་དགོ་པས་མིན་འདུག་ཟེར་ཨ་ནི་སྦེ་ཐུགས་བཞེད་གནང་སྦེ་འབད་ཞིནམ་ཏེ་བསྟུན་གྲོས་འདི་ཚུ་ཨ་ནི་སྦེ་ཁ་འཆམ་ཨ་ནི་སྦེ་འབདཝ་ད་ལུ་ད་དེ་ལས་ཏེ་གླིང་གི་དེ་ལས་ཏེ་དཔའ་བརྟུལ་དེ་ལས་ཏེ་བློན་ཆེན་འདན་མ་བྱང་ཁྲ་དེ་ལས་ཏེ་དཔའ་བོ་སེང་སྟག་ཨ་དོམ་དེ་ལས་ཏེ་དགའ་བདེ་ཆོས་སྐྱོང་བེར་ནག་ཨ་ནི་དེ་ལས་ཏེ་ཞུ་བ་ནག་ཚོང་ཟེར་འདུག། ཨ་ནི་གི་དཔའ་བརྟུལ་དང་དེ་ལས་ཏེ་ར་སེང་ཆེན་ལོ་ཐར་པའི་བསོད་ནམས་ལོ་ཡབ་ཆེན་སེང་བློན་སོགས་ཟེར་དེ་ལས་ཨ་ཁུ་སྤྱི་དཔོན་ཨ་ནི་འདི་ཚུ་ཏེ་ད་ཐག་བཅད་སོངམ་ད་ལུ་ད་དེ་ལས་ཏེ་ཐག་བཅད་པའི་གི་གླུ་ཅིག་ག་གིས་བཏང་འོང་ག་ཟེར་ཏེ་གཅིག་གིས་བཏང་བ་གཅིག་གིས་བཏང་འོང་གཅིག་གིས་བཏང་བ་གཅིག་གིས་བཏང་འོང་མནོ་སྟེ་ཕར་བལྟ་ཚུར་བལྟ་སྟེ་གི་སྦེ་ད་ཨ་ནི་སྦེ་ཏེ་ད་དེ་གི་ཏེ་ཐག་བཅད་ནི་གི་སྦེ་ད་ཐེངས་མ་གཅིག་མ་ཨ་ནེམ་ཅིག་སྦེ་མཇུག་བསྡུ་ནི་ཨིན་ཟེར་མི་གི་དེ་ལས་ཏེ་ཞུ་བ་འདི་དེ་ལས་ཏེ་ག་གིས་ཕུལ་ག་གུ་གིས་ཕུལ་ག་ཟེར་ཏེ་ཨ་ནི་སྡོད་པའི་གི་བར་ན་གུ་ལུ་བློན་ཆེན་འདན་མ་བྱང་ཁྲ་འདི་གིས་དེ་ལས་ཏེ་མགུ་ཏོ་ཁ་གི་རྨོག་ཞྭ་འདི་དམག་ཞྭམོ་འདི་ཕུད་སྦེ་འབད་ཞིནམ་དེ་ལས་ཏེ་ལག་པ་གཡོནམ་འདི་གིས་ཏེ་ས་ཐག་ཕར་ལས་བཅོ་སྦེ་འབད་ཞིནམ་ཏེ་དེ་ལས་ཏེ་གླུ་དེ་སྦེ་བཏང་ཡི་ཟེར་ཨིན་པས་ལགས། ཁོ་གིས་ཨ་ནཱ་ལུ་ཝ་ན་ཁྲི་གི་ལྷ་སྲས་རྣམས་ཟེར། ད་ཡ་ཟེར། ད་ང་བཅས་ར་གི་ལྷ་ཡི་སྲས་གླིང་གི་དཔའ་བརྟུལ་ཆ་ཁྱབ་ནཱ་ཉན་ཟེར་མས། ད་ད་རིས་ང་བཅས་ཀྱི་ཕོ་སྤོ་ཡི་གི་རྟགས་མ་ཕོ་སྤོ་ཡི་གི་དཔའ་རྟགས་སྐྱེས་པ་སྤོ་ཡི་གི་རྟགས་མ་འདི་ད་འབདན་ཨ་ནེམ་ཅིག་ར་ཨིན་ཟེར། ང་བཅས་ཀྱི་བློ་ཁ་རྫོགས་སྦེ་ར་འབད་ཚུགས་ཅི་ཟེར། རྟ་རྒྱུག་པའི་གི་བང་ཁ་ཡང་ཨ་ནེམ་ཅིག་ར་ཨིན་ཟེར། རྟ་འདི་ཚུ་གིས་དེ་ཙམ་ཅིག་ར་ཨིན་ཟེར། དེ་བ་ལྷག་སྦེ་ཏེ་འབད་ནི་གི་ས་གོ་ར་མེད། རྟ་འདི་ཚུ་གིས་ཁོང་རའི་གི་བང་མཛོད་འདི་དེ་ལས་མཇུག་ར་མཇུག་ཅིག་ཨ་ནེམ་ཅིག་གིས་སྦེ་ཏེ་མཇུག་བསྡུ་ཡི་ཟེར། ད་ཨ་ནེམ་ཅིག་སྦེ་དམག་འདི་མཇུག་བསྡུ་སྟེ་གི་སྦེ་རང་ཡུལ་ལུ་ལོག་བྱོན་ནི་ཨིན་ཟེར། ད་འབདན་ལོ་རྒྱུས་མ་མང་བྱ་བ་མ་མང་པར་ད་རང་རང་སོ་སོ་གི་ས་གོ་ནང་ལུ་ལོག་བྱོན་ནི་ཨིན་སྨ་རེ་ཟེར། ད་ཐུགས་ང་གིས་མ་བཞེས་པར་ག་ར་ཨིན་ཟེར་ཅི་རུང་ར་ཐུགས་ཞི་གི་ཐོག་ལུ་སྦེ་བཞུགས་ཟེར། ཐུགས་ཁྲོ་ཡི་ང་གིས་མ་བཞེས་པར་ཐུགས་ཞི་གི་དགོངས་པ་གནང་ཟེར་སྦེ་ཨ་ནི་སྦེ་འབད་ཞིནམ་ད་དེ་ལས་ཏེ་ད་གཏམ་དང་ཇུས་འགོ་བརྩམས་མི་གི་དེ་ལས་གླུ་ཅིག་དེ་ལས་ཏེ་ད་གླིང་གི་དཔའ་བརྟུལ་དེ་ལས་འདན་མ་བྱང་ཁྲ་འདི་གིས་ད་ཨ་ནི་སྦེ་དེ་ལས་ཕུལ་ཡི་ཟེར་ཨིན་པས་ལགས། ད་ད་རེས་ཨ་ནཱ་བཞག་གེ། ད་གླུ་འདི་ནངས་པ་ལས་ཞུ་གེ་ལགས།